རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་དེ་བཞིན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཏེ་དགེ་ལེགས་ཕུག་ཁྲོམ་སྡེ་ལུ་ཏེ་དགེ་ལེགས་ཕུག་གི་ས་གོ་ནང་ཡོད་པའི་སྨན་ཤིང་སྐྱེད་ཚལ་ཏེ་གླིང་ག་གི་ས་ཁྲམ་འདི་རྩིས་སྤྲོད་གནང་ཡི། ཏེ་ས་ཁྲམ་དང་གཅིག་ཁར་ལུ་བཀའ་ཤོག་དེ་ཡང་ཏེ་དགེ་ལེགས་ཕུག་ཁྲོམ་དཔོན་གྱིས་འགོ་ཁྲིད་འབད་དེ་འགོ་དཔོན་ཚུ་གིས་ཏེ་ཐིམ་ཕུག་ལུང་བསྟན་ཕུག་ལུ་སྐྱབས་རྗེ་གི་ཏེ་གཟིམ་ཅུང་ནང་ལས་ཞུ་ཡོདཔ་ཨིན་པས། ཏེ་སྐྱབས་རྗེ་མཆོག་གིས་བཀའ་ཤོག་དེ་ཡང་སྤྱི་ཟླ་འདི་གི་སྤྱི་ཚེས་9་ལུ་ཏེ་མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་གི་དགའ་སྟོན་དང་འབྲེལ་གནང་ནུག། ཏེ་དགེ་ལེགས་ཕུག་བསམ་གཏན་གླིང་རྒེད་འོག་ནང་ལུ་ཡོད་མི་ས་ཆ་ཨེ་ཀར་5་དེ་ཡང་སྐྱབས་རྗེ་མཆོག་ལུ་ནང་ཚན་གཉིས་ཀྱིས་ཏེ་ཕུལ་ཡོདཔ་ཨིན་མས། ཏེ་སྐྱེད་ཚལ་གླིང་ག་བཟོ་ནི་གི་དོན་ལས་གཞུང་གིས་དངུལ་ཀྲམ་ས་ཡ་16་འགྲོ་སོང་བཏང་ནུག། དངུལ་རྩིས་ལྷན་ཁག་གིས་ཏེ་ད་ལས་ཕར་ལྷོ་ཕྱོགས་ཀྱི་ས་མཚམས་འཛུལ་སྒོ་ཚུ་ནང་ལས་ཏེ་ཚོང་འབྲེལ་གྱི་དོན་ལུ་མེན་པའི་ལག་པར་བསག་པར་འོང་མི་གི་ཏེ་ཅ་ཆས་ཚུ་གུ་ལུ་ཁྲལ་མི་བཀལ་ནི་སྦེ་ཐག་བཅད་ཡོདཔ་ཨིན་པས། ཏེ་ད་རུང་ལྷན་ཁག་གིས་དེ་སྦེ་ཐག་བཅད་མི་གི་སྐོར་ལས་ཁ་ཙ་བསམ་རྩེ་དང་ཕུན་ཚོགས་གླིང་ཏེ་དེ་ལས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་གྱི་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ཚུ་ལས་སྙན་ཞུ་སྤེལ་ནུག། ཏེ་དེ་ཡང་ན་ཧིང་སྤྱི་ཟླ་9་པའི་ནང་ས་མཚམས་འཛུལ་སྒོ་ཚུ་ཏེ་ལོག་སྟེ་ར་སྒོ་ཕྱེ་བའི་སྐབས་དངུལ་ཀྲམ་སྟོང་ཕྲག་གསུམ་ལས་ལྷག་པའི་གི་ཏེ་ཅ་ཆས་འབག་འོང་པ་ཅིན་ཁྲལ་བཀལ་ནི་སྦེ་ཡོད་མི་དེ་བསྒྱུར་བཅོས་འབད་ཡོདཔ་ཨིན་པས། དངུལ་རྩིས་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་དེ་སྦེ་ཁྲལ་མ་ཕོགཔ་སྦེ་གྲོས་ཐག་བཅད་མི་དེ་ཡང་འཛུལ་སྒོ་ནང་ལུ་བདག་སྐྱོང་དང་འབྲེལ་བའི་ལཱ་འབད་ནི་དེ་ལཱ་ཁག་ཡོད་པའི་ཁར་སྟབས་མ་བདེཝ་ཡང་ཡོད་པའི་ཁར་ཁྲལ་བསྡུ་མི་དེ་ཉུང་སུ་ཅིག་ལས་བརྒལ་མེད་ནི་དེ་གིས་ཨིན་མས། དེ་དང་གཅིག་ཁར་ཧེ་མ་འོང་འབབ་དང་ཅ་དམ་ལས་ཁུངས་ཀྱིས་དངུལ་ཀྲམ་སྟོང་ཕྲག་གསུམ་ལས་ལྷག་པའི་ཅ་ཆས་ཚུ་འབག་འོང་པ་ཅིན་ཁྲལ་བཀལ་ནི་སྦེ་ཡོད་མི་དེ་ཡང་ད་ལྟོ་ཚུན་ཚོད་ལག་ལེན་མ་འཐབ་ཨིན་མས། ཏེ་དངུལ་རྩིས་ལྷན་ཁག་གིས་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ཚུ་ནང་ཡི་གུ་བཏང་མི་དང་འཁྲིལཝ་ད་འཛུལ་སྒོ་ཚུ་ནང་ཚོང་འབྲེལ་གྱི་ཅ་ཆས་ནང་འདྲེན་འཐབ་མི་ཚུ་ཁྲིམས་སྲུང་འགག་པ་ཚུ་གིས་ལྟ་རྟོག་འབད་འོང་ཟེར་བཀོད་དེ་འདུག། དེ་ཡང་ཚུལ་དང་མ་མཐུན་པའི་བྱ་ངན་ཚུ་བཀག་ནིའི་དོན་ལུ་ཁྲིམས་སྲུང་འགག་པ་ཚུ་གིས་ཚོང་འབྲེལ་གྱི་ཅ་ཆས་འབག་འོང་མི་ཚུ་ཅ་དམ་གྱི་ལམ་ལུགས་ལུ་གནས་ནི་གི་དོན་ལུ་ཅ་དམ་གྱི་ས་གོ་ནང་བཏང་ནི་ཨིན་མས། གསལ་བསྒྲགས་འདི་ནང་ལུ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གིས་ཁྲིམས་སྲུང་འགག་པ་ཚུ་དང་གཅིག་ཁར་ཕུན་ཚོགས་གླིང་མི་འགྱོ་སའི་སྒོ་ར་ནང་ལས་ཅ་ཆས་འབག་འོང་མི་ཚུ་ཐོགས་ཆགས་ག་ནི་ཡང་མེདཔ་སྦེ་འོང་ནི་གི་དོན་ལུ་མཉམ་འབྲེལ་འབད་ནི་ཨིན་མས། ཨིན་རུང་འབྲུག་རྒྱང་བསྒྲགས་ཀྱིས་གནད་དོན་འདི་གི་ཐད་ཁར་དངུལ་རྩིས་ལྷན་ཁག་དང་གཅིག་ཁར་འབྲེལ་བ་འཐབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་རྣམ་རྒྱལ་ཆོས་གླིང་རྒེད་འོག་གི་མི་སེར་ཚུ་འཕྲལ་ཁམས་ཅིག་ཁར་ལུ་རྒེད་འོག་ལྟེ་བའི་གི་ལམ་ཀི་ལོ་མི་ཊར་4་འབད་མི་ཅིག་ཏེ་རྩི་ནག་བཏང་ཡོད་མི་གི་སྤུས་ཚད་ལུ་བལྟ་སྟེ་དབུགས་སྐམ་སྟེ་འདུག། ཏེ་དེ་རྒེད་འོག་ལྟེ་བའི་གི་ལམ་རྩི་ནག་བཏང་སྟེ་གངམ་མ་འགྱོ་ལས་ར་ཏེ་འབོག་འགྱོ་སྟེ་ག་ར་ཧོ་ཀ་ཐོན་དོ་ཡོདཔ་ཨིན་པས། ཏེ་རྒེད་འོག་ལྟེ་བའི་གི་ལམ་དེ་སྤྱི་ལོ་2017་ལུ་བསལ་ཡོདཔ་ཨིན་པས། རྣམ་རྒྱལ་ཆོས་གླིང་རྒེད་འོག་ལྟེ་བའི་ལམ་འདི་གིས་རྒེད་འོག་འདི་ནང་གི་ཁྱིམ་གུང་པ་650་ལྷགཔ་ཅིག་ལུ་ཕན་ཐོགས་ཡོདཔ་ཨིན་པས། ཨིན་རུང་ལམ་འདི་རྒྱ་ཆུང་བའི་ཁར་བདེ་ཏོག་ཏོ་མེདཔ་ལས་དུས་ཅི་ལོ་འགོ་བཙུགས་ཁམས་ཅིག་ཁར་རྒེད་འོག་བདག་སྐྱོང་གིས་ལམ་འདི་བཅོ་ཁ་རྐྱབ་སྟེ་རྩི་ནག་བཏང་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མི་དང་ལམ་འདི་རྩི་ནག་བཏང་སྟེ་ཟླཝ་དག་པ་ཅིག་གི་རྒྱབ་ལས་ར་ཉམས་ཆག་ཤོར་དོ་ཡོད་མི་ལུ་སེམས་དང་མ་ལྡན་ཟེར་ཨིན་མས། र हामी पब्लिकले हेर्दा हामी अब गाडी चलाउने मान्छेले चाहिँ ལམ་གྱི་གནས་སྟངས་འདི་ལེགས་ཤོམ་མེད་པའི་ཁར་ད་རེས་རྩི་ནག་བཏང་ནི་གི་ལཱ་འདི་ཡང་ལེགས་ཤོམ་ཅིག་སྦེ་མ་འབད་བས། ཏེ་ག་དེམ་ཅིག་སྦེ་ལམ་འདི་བདའ་སྟེ་སྣུམ་འཁོར་སྦོམ་ཚུ་འོང་པ་ཅིན་བདུན་ཕྲག་གཅིག་ནང་ར་ལམ་ག་ར་མེདཔ་བཏང་ད་པས། हप्ता दिन जस्तो कुद्यो भने त सबै नै उक्किने यो छ। ལམ་རྩི་ནག་བཏང་ནི་གི་ལཱ་འདི་བྱཱར་ཆརཔ་རྐྱབ་པའི་གི་དུས་ཚོད་ཁར་འགོ་བཙུགས་ཡི། དེ་གིས་སྦེ་ལམ་ག་ར་ཧ་ཀ་ཧོ་ཀ་ཐོན་ཏེ་སྦེ་ཧེ་མ་བཟུམ་སྦེ་ར་འགྱོ་དེས། ལེགས་པོ་མ་དེ་ལ་ཨ་ནི་ཧ་ཡ་ནི་ལ་ནི་ངམ་སང་ཏབ་ཐུར་ག་རོག་ཏེ་བ་གི་ཡོན་ད་མེ་ནི། འདི་ལུ་རྒེད་འོག་བདག་སྐྱོང་དང་འཁྲིལ་བ་ཅིན་ཁག་འབགཔ་འདི་གིས་ལམ་འདི་རྩིས་སྤྲོད་པའི་སྐབས་དུས་ཚོད་བྱིན་ཏེ་ཡོད་མི་གི་ཧེ་མ་ལས་མེདཔ་ཐལ་སོང་པ་ཅིན་ཁག་འབགཔ་འདི་གིས་ར་དུས་ཁྲལ་ལས་བཅོ་ཁ་རྐྱབ་དགོཔ་སྦེ་ཡོད་ཟེར་ཨིན་མས། ད་རུང་རྒེད་འོག་གིས་ཁག་འབགཔ་འདི་ལུ་ལམ་གྱི་གནས་སྟངས་ཀྱི་སྐོར་ལས་སྙན་ཞུ་འབད་དེ་ཡོདཔ་མ་ཚད་ཁག་འབགཔ་འདི་གིས་ཡང་ལཱ་ལོག་སྟེ་འབད་དགོཔ་ཡོད་མི་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་འབད་ནི་སྦེ་ཁས་ལེན་འབད་ཡི་ཟེར་བཤད་ཅི། ཏེ་ལམ་རྩི་ནག་བཏང་ནི་གི་ལཱ་འདི་ཡང་དུས་ཅི་སྤྱི་ཟླ་དྲུག་པའི་ཟླ་མཇུག་ལུ་མཇུག་བསྡུ་ཡོདཔ་ད་ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་ཕྱེད་དང་ལྔ་ལྷགཔ་ཅིག་གནས་ནུག། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དབང་པོ་ལུ་ཐོ་ཕོག་མི་ཚུ་ཤེས་ཡོན་དང་ཏེ་རིག་རྩལ་དེ་ལས་གཞན་མི་ལས་རིམ་ག་ཅི་ནང་ལུ་ཡང་ཏེ་གོ་སྐབས་ཐོབ་མ་ཚུགས་པར་ཁོང་གི་མི་ཚེ་འདི་ཏེ་དེ་སྦེ་ར་ལུས་དོ་ཡོདཔ་ཨིན་པས། དེ་གིས་སྦེ་ཏེ་འཕྲལ་འཕྲལ་ར་ཁོང་དབང་པོ་ལུ་ཐོ་ཕོག་མི་ཆ་ཁྱབ་ལུ་ཞེན་དོ་བལྟ་མི་ཡང་ཐོན་དོ་ཡོདཔ་ཨིན་པས། ཨིན་རུང་ཏེ་ད་རེས་གཞལམ་སྒང་ལུ་དབང་པོ་ལུ་ཐོ་ཕོག་མི་ཨམ་སྲུ་ཅིག་གིས་ཏེ་མོ་ར་རྣམ་ཅོ་མ་གོ་བའི་ཁར་ཁ་ཡང་སླབ་མ་ཚུགས་རུང་ཏེ་མོ་གིས་ཚ་བཟོ་གི་ལཱ་འབད་དེ་མི་ཚེ་སྐྱོང་དོ་ཡོདཔ་ཨིན་པས། ནང་སྐོར་རྒེད་འོག་གོ་གླིང་ལས་སྐྱེས་ལོ་39ལང་མི་སེང་གེ་ལྷ་མོ་འདི་མོ་ར་དབང་པོ་སྐྱོན་ཅན་ཅིག་འབདཝ་ལས་ད་ལྟོ་ཚུན་ཚོད་གོ་སྐབས་ག་ཅི་ཡང་ཐོབ་མ་ཚུགས་པར་དེ་སྦེ་ར་ལུས་སོཔ་ཨིན་མས། ཨིན་རུང་མོ་གིས་ཟླ་ངོ་གཉིས་ཀྱི་རིང་ཚ་བཟོ་གི་སྦྱོང་བརྡར་ཅིག་ནང་གྲལ་ཁར་གཏོགས་པའི་ཤུལ་ད་རེས་གཞན་མི་སྤྱིར་བཏང་གི་མི་སེར་ཚུ་བཟུམ་སྦེ་ཚ་བཟོ་གི་རིགས་ཚུ་འཐག་ཤེས་དོ་ཡོདཔ་སྦེ་བཤད་ཅི། ད་རུང་མོ་གིས་ཚ་བཟོ་ལུ་བརྟེན་རང་མགོ་རང་འདྲོངས་སྦེ་སྡོད་ནི་དང་ཧེ་མ་ཕམ་ཚུ་གི་སྐབས་ལས་ཡོད་མི་ལམ་སྲོལ་ཚུ་ཡང་ཉམས་སྲུང་འབད་དེ་བཞག་ནི་ནང་ཕན་ཐོགས་ཚུགས་ནི་ཨིན་མས། ད་ང་གིས་བང་ཆུང་གི་རིགས་མ་འདྲཝ་གསུམ་འཐག་ཤེས་པའི་ཁར་གཞན་མི་ཚ་བཟོའི་རིགས་ཚུ་འཐག་ནི་གི་རིག་རྩལ་ཐོབ་ཅི། དེ་བཟུམ་སྦེ་ཚ་བཟོ་གི་འགྲེམས་སྟོན་ཡང་འབད་ཤེས། མོ་ར་རྣམ་ཅོ་མ་གོ་མི་ཅིག་ཨིན་རུང་ཚ་བཟོ་དེ་ལུ་བརྩོན་ཤུགས་བསྐྱེད་མི་ལུ་བརྟེན་ད་རེས་མོ་གིས་ཚ་བཟོ་གི་ལཱ་ག་ཅི་བཟུམ་ར་འབད་དགོ་རུང་ཐོགས་ཆགས་མེད་པར་འབད་ཚུགས་དོ་ཡོདཔ་སྦེ་བཤད་ཅི། ཟླཝ་གཅིག་གི་ནང་ལུ་མོ་གིས་འདི་ཨ་ནི་བང་ཆུང་འཐག་མི་འདི་ཕྱི་ཁ་ལས་ཅིག་ཨ་ས་ཅིག་ཧ་མ་གོ་ལགས། ནང་ན་གི་ད་ཤེས་པས་ལགས། བང་ཆུང་གཉིས་འཛོམས་ཏེ་སྦེ། ཨ་ནི་ས་ཞིམ་ལས་ཨ་ནི་སེམས་གུ་མེད་ལགས། སེམས་མེད་ད་ལེ་ཤ་ཤེས་དོ་ལགས། མོ་གིས་མོ་ད་སྤྲོ་བ་ད་སྦོམ་ཡོད་ལགས། ཟླཝ་གཅིག་གི་ནང་ལས་ང་གིས་ཨ་ནི་བང་ཆུང་གི་ཤིང་བཟོ་ནི་དང་ཨ་ནི་སོ་ལ་བཀྲམ་མི་གི་ཨ་ནི་སོ་ལ་བཀྲམ་མི་དང་ཨ་ནི་གསེར་དང་མར་ཧེང་ནགཔ་ཨ་ནི་བཟུམ་གྱི་འདི་ཨིན་ལགས། ཏེ་ཚ་བཟོ་གི་སྦྱོང་བརྡར་འདི་གིས་སྦེ་ད་ལས་ཕར་མོ་རའི་མི་ཚེ་འདི་རང་མགོ་རང་འདྲོངས་སྦེ་སྡོད་ཚུགསཔ་བཟོ་སྟེ་འདུག། ང་གིས་ཚ་བཟོ་གི་ལཱ་ག་ཅི་ར་འབད་རུང་ཤེས། དེ་གིས་སྦེ་ད་ལས་ཕར་ང་གིས་ཚ་བཟོ་གི་ཐོན་སྐྱེད་ཚུ་བཟོ་སྟེ་འོང་འབབ་བཟོ་ཚུགས་པའི་རེ་བ་བསྐྱེད་དོ། ད་རུང་མོ་གིས་ད་ལས་ཕར་ཚ་བཟོ་གི་ལཱ་དང་གཅིག་ཁར་ཚ་བཟོ་གི་ཐོན་སྐྱེད་བཙོང་སའི་ཚོང་ཁང་ཅིག་ཡང་སྒོ་ཕྱེ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་ཨོ་ལིམ་པིག་ཚོགས་པ་གིས་ཏེ་ཨེ་ཤི་ཡ་ལུ་ཨོ་ལིམ་པིག་གི་རྩེད་རིགས་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ཡོད་མི་ལུ་ཏེ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་ལས་ངོས་འཛིན་གྱི་རྟགས་མ་ཐོབ་ནུག། ཏེ་རྟགས་མ་དེ་འབྲུག་ཨོ་ལིམ་པིག་ཚོགས་པའི་གི་ཧོངས་ལས་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཏེ་རྒྱ་ནག་ལུ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་གཞི་བཙུགས་འབད་དེ་ལོ་110འཁོར་བའི་གི་ཏེ་དུས་སྟོན་བརྩི་སྲུང་གི་སྐབས་ལུ་ཞུ་ཡོདཔ་ཨིན་པས། ཏེ་འབྲུག་ཨོ་ལིམ་པིག་ཚོགས་པ་དང་འཁྲིལ་བ་ཅིན་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཏེ་རྒྱ་ནག་ལུ་ཨེ་ཤི་ཡའི་རྩེད་རིགས་འགྲན་བསྡུར་ནང་ལུ་ཏེ་གྲལ་ཁར་གཏོགས་མི་འབྲུག་པའི་ལུས་རྩལཔ་དང་ཏེ་སློབ་སྟོན་པ་ཚུ་དང་གཅིག་ཁར་ལུ་མཇལ་འཕྲད་གནང་ཡོདཔ་ཨིན་མས། འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ད་རེས་རྒྱ་ནག་གི་ས་གནས་ཧོང་ཇའོ་ལུ་ཨེ་ཤི་ཡའི་རྩེད་རིགས་འགྲན་བསྡུར་ནང་གྲལ་བཞུགས་གནང་ཡོདཔ་ཨིན། ཏེ་འབྲུག་ཨོ་ལིམ་པིག་ཚོགས་པ་གིས་ཁོང་རའི་མི་སྡེ་བརྡ་བརྒྱུད་ནང་ལུ་མི་དབང་རྒྱལ་སྲས་མཆོག་གིས་རྩེད་རིགས་འགྲན་བསྡུར་དང་གཅིག་ཁར་རྒྱལ་སྤྱིའི་ཨོ་ལིམ་པིག་ཚོགས་པའི་འཐུས་མི་དང་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་དང་ད་རེས་རྒྱ་ནག་ལུ་ཨེ་ཤི་ཡའི་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་མི་རྒྱལ་སྤྱིའི་རྩེད་རིགས་ཚོགས་པའི་འགོ་དཔོན་ཚུ་དང་གཅིག་ཁར་མཇལ་འཕྲད་མཛད་གནང་དོ་ཡོདཔ་ཨིན་མས། ད་རུང་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ཁ་ཙ་འབྲུག་པའི་ལུས་རྩལཔ་དང་སློབ་སྟོན་པ་ཚུ་དང་གཅིག་ཁར་ཡང་མཇལ་འཕྲད་མཛད་གནང་ནུག། དེ་སྒང་མི་དབང་རྒྱལ་སྲས་མཆོག་གིས་འབྲུག་པའི་ལུས་རྩལཔ་དང་སློབ་སྟོན་པ་ཚུ་གིས་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་པའི་སྐབས་ལུ་ཁྱད་རིག་དང་གུས་ཞབས་ཀྱི་སྒོ་ལས་གྲལ་ཁར་གཏོགས་དགོཔ་ཁག་ཆེ་བའི་སྐོར་ལས་གསུངས་གནང་ནུག། དེ་བཟུམ་སྦེ་འབྲུག་པའི་ལུས་རྩལཔ་དང་སློབ་སྟོན་པ་ཚུ་སྡོད་སའི་ས་གོ་ཚུ་ནང་ལས་ཕར་ཡང་གཟིགས་ཞིབ་གནང་ཡོདཔ་ཨིན་མས། ཏེ་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་གཟའ་ཉིམ་གི་ཚེ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཐེངས་19པའི་སྒོ་འབྱེད་རྟེན་འབྲེལ་ནང་ལུ་ཡང་དབུ་བཞུགས་མཛད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་13གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ཁག་ཆེ་བའི་གི་ཏེ་ལཱ་དང་ལས་རིམ་འདི་ཚུ་ཏེ་ག་ནི་ཡང་འབད་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ཏེ་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཏེ་དེ་ལས་གནངས་ཚེ་རང་ཟླ་8པའི་ཚེས་14ཏེ་གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཞིང་ཁར་སོན་བཏབ་ནི་དང་དམག་སྦྱོང་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་ཞུ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནཱ་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཧ་ཟས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གིས་ཧ་ཟས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གི་མཐར་འཁྱོལ་བའི་ཞི་འཇམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་དེ་གིས་ཧ་ཟས་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་སྦྱོར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱི་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་སྐད་ཅིག་རེ་ལུ་དངུལ་ཀྲམ་50གི་ཁེ་ཐི་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་སྐད་ཅིག་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་སྦྱོར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་ཞི་འཇམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟས་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟས་འཛུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་དེ་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟས་འཛུགས་སྐྱོང་པ་ག་ར་ལུ་ཁྲལ་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནི་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཨ་ལུ་འདི་གོ་དོ་མས། ཨ་ལུ་འདི་གི་བློ་གི་ལན་གྱིས་ཚ་བ་སྦེ་ལྡོག་སོ་ཙ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོང་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་འདི་བཟའ་ནི་མས་ཨ་ནཱ། ཨ་ནི་སྦེ་ཞུ། ཡ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་འདུག། ཨ་ནི་ཚེམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་གནམ་མེད་ལེ་ཤ་ཅིག་ར་འདུག། ཏེ་འབྲུག་གི་ནས་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རུང་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་ཏེ་ར་འབད་རུང་ར་ ཏེ་ཕུལ་ཏེ་གི་མ་འཛོལ་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་རྡོག་རོལ་རེ་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་དྲགས་སྦེ་བགོ་ཡོདཔ་ཨིན། ཕྱི་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱལ་པོའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་ཕྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་ཏེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅིག་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་རྒྱལ་རབས་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲིས་མི་འདི་རྫོང་ཁ་གི་ཐོག་ལུ་བྲིས་པའི་སྐབས་ལུ་ཚུད་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲིས་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་འབྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུད་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲིས་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུད་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གི་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་འབྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུད་དེ་སྦེ་དར་དརཝ་འབད་ནི་འདི་གིས་ཏེ་ ཡི་གུ་དར་བའི་ཧ་ཤོས་ཅིག་ཡང་འཇོ་ཡིག་འདི་ཨིན་པ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་འཇོ་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དེ་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོ་པ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་དེ་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་དེ་དང་པོ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། དེ་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་དེ་གོ་རྟགས་དཀྱིལ་ར་ཨིན་ཟེར། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོད་པ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོ་པ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱིལ་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱིལ་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱིལ་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱིལ་ར་དཀྱིལ་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ གི་སྒོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་སྒོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་སྒོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ང་བཅས་རའི་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པར་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་སྒོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་སྒོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་སྒོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་སྒོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་སྒོ་གྱོན་སྒོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གིས་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་སྒོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་བྱ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཕྱག་འཚལ་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤེས་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་འདི་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ལུ་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་སྦེ་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རོ་འབྲུག་གི་གསུམ་པ་གིས་གཞན་ག་ཅི་མཛད་ད་འབད་རུང་སྒྲ་དག་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་བདེན་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ཨ་ནི་ང་བཅས་ཨ་ནི་རྒྱལ་པོའི་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་71ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་སྒང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་ཨ་ནི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ཁ་བླ་མ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་བླམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་འདྲ་མ་ཇི་ཇི་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་དྲང་བདེན་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་དཔྱད་རིག་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65 ལས་ 65 66 དང་ཨ་ནི་མར་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་དོ་ཨིན། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེག་ཅར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་རྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཞབས་སོར་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་སྦེ་ཞིནམ་ལས་ཏེ་མར་རྒྱལ་དབང་བདེ་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་ང་སྲས་སྦེ་ཞུ་ཡི། ཏེ་འདི་ང་ཀྲོང་གསར་དཔོན་སློབ་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགོན་རྩ་བོ་འདི་སྐུ་དྲིན་རྩ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སུ་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་དབང་བདེ་ཆེན་སྦོམ་སྦེ་རྩིས་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་རྩིས་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་བདེ་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁར་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་སྦེ་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་སྦེ་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་སྦེ་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་མའི་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་དབང་བདེ་ཆེན་འདི་བཀྲ་ཤིས་གཡང་རྩེ་ལུ་བཙུགས་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་པའི་ཧེ་མ་ཨ་ནི་སྤང་རང་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་དེ་སྒང་གསུངས་ཡི། ཨ་ནི་གི་རྒྱལ་དབང་བདེ་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། དང་འགོ་ཧེ་མ་དྲོ་པ་ལས་དེ་ལས་ཐིབས། ཞབས་ལུ་ཤེ་ཐུག། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་བྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ཏེ་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤོས་ཏེ་འབྲུག་རྒྱལ་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤོས་ར་གྱོན་དགོ། ཏེ་པ་ཏ་དང་སན་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོས། མཇལ་ཡང་མ་མཇལ་མི་ཚུ་ཞལ་ད་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུགས། དེ་ལས་ཏེ་ཞབས་ཀྱི་ཆ་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་སྦེ་ཞིནམ་ལས་ཏེ་བདུད་རྩི་གི་བྱིན་རླབས་དེ་ཡང་ཞུ་སྦེ་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ཨིན་ན་ལས་འགོ་བཙུགས་ཅི། དེ་ཁག་ཆེ། འགོ་བཙུགསཔ་ད་དེ་ཧེ་མ་ལས་བཙུགས་ནུག། ངོ་མ་དེ་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་དེ་དར་ཁྱབ་དེ་ཏེ་དེ་ལས་རྫོང་ཁག་སོ་སོ་སྦེ་འབད་ཞིནམ་ལས་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་དེ་ང་བཅས་ག་ར་ཏེ་ བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་དྲང་སླབ་པས། གནའ་དུང་གནའ་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་རྒྱལ་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་རྒྱལ་བཞི་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་འདི་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནཱ་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་offer letter ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཧ་ཟས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གི་ཧ་ཟས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གི་ཐག་འཁྱིད་པའི་གཞི་འགྱམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་འདི་གིས་ཧ་ཟས་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་འགྱུར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱི་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་ཀེ་ཇི་རེ་ལུ་དངུལ་ཀྲམ་50གི་ཁེ་ཐུག་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་ཀེ་ཇི་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་འགྱུར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་གཞི་འགྱམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟས་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟས་འཛུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་དེ་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟས་འཛུགས་སྐྱོང་པ་ག་ར་ལུ་ཁྲལ་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝའེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཏེ་ཨ་ནི་གོ་དོ་མས། ཨ་ནི་གི་བློ་གི་ལན་འདི་ཚབ་སྦེ་བཟློག་ས་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོང་། ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་བཤུབ། ཡ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚེམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་དེ་ལས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རིས་དགེ་ལེགས་ཕུག་ཏེ་ཁྲོམ་སྡེ་ལུ་དགེ་ལེགས་ཕུག་གི་ས་གོ་ནང་ལུ་ཡོད་པའི་ཏེ་སྨན་ཤིང་སྐྱེད་ཚལ་གླིང་ག་གི་ས་ཁྲམ་འདི་རྩིས་སྤྲོད་གནང་ཡི། དངུལ་རྩིས་ལྷན་ཁག་གིས་ད་ལས་ཕར་ཏེ་ལྷོ་ཕྱོགས་ཀྱི་ས་མཚམས་འཛུལ་སྒོ་ཚུ་ནང་ལས་ཏེ་ཚོང་འབྲེལ་གྱི་དོན་ལུ་མེན་པའི་ལག་པར་གསར་པ་འོང་མི་གི་ཏེ་ཅ་ལ་ཚུ་གུ་ཁྲལ་མི་བཀལ་ནི་སྦེ་ཐག་བཅད་ཡོདཔ་ཨིན་པས། འབྲུག་ཨོ་ལིམ་པིག་ཚོགས་པ་གིས་ཏེ་ཨེ་ཤི་ཡ་ལུ་ཨོ་ལིམ་པིག་གི་ཏེ་རྩེད་རིགས་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ཡོད་མི་ལུ་ཏེ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་ལས་ངོས་འཛིན་གྱི་རྟགས་མ་ཐོབ་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་ཏེ་དགེ་ལེགས་ཕུག་ཁྲོམ་སྡེ་ལུ་དགེ་ལེགས་ཕུག་གི་ཏེ་ས་གོ་ནང་ཡོད་མི་ སྨན་ཤིང་སྐྱེད་ཚལ་གླིང་ག་གི་ས་ཁྲམ་འདི་རྩིས་སྤྲོད་གནང་ཡི། ཏེ་ས་ཁྲམ་དང་གཅིག་ཁར་བཀའ་ཤོག་དེ་ཡང་དགེ་ལེགས་ཕུག་ཁྲོམ་དཔོན་གྱིས་འགོ་ཁྲིད་འབད་དེ་འགོ་དཔོན་ཚུ་གིས་ཏེ་ཐིམ་ཕུག་ལྷུན་གྲུབ་ཕུག་ལུ་སྐྱབས་རྗེ་གི་ཏེ་གཟིམ་ཅུང་ནང་ལས་ཞུ་ཡོདཔ་ཨིན་པས། ཏེ་སྐྱབས་རྗེ་མཆོག་གིས་བཀའ་ཤོག་དེ་ཡང་སྤྱི་ཟླ་འདི་གི་སྤྱི་ཚེས་9ལུ་མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་དགའ་སྟོན་དང་འབྲེལ་ཏེ་གིས་སྦེ་གནང་ནུག། ཏེ་དགེ་ལེགས་ཕུག་བསམ་གཏན་གླིང་རྒེད་འོག་ནང་ཡོད་མི་ས་ཆ་ཨེ་ཀར་5དེ་ཡང་ཏེ་སྐྱབས་རྗེ་མཆོག་ལུ་ནང་གསེས་གཉིས་ཀྱིས་ཕུལ་ཡོདཔ་ད་ཏེ་སྐྱེད་ཚལ་གླིང་ག་བཟོ་ནི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་16འགྲོ་སོང་བཏང་ནུག། ལོ་ལྟར་ཐིམ་ཕུག་ཚེས་10འདི་ཏེ་ད་རེས་གུ་རུ་མཚན་བརྒྱད་ཀྱིས་ཏེ་ཀུན་ཁྱབ་སྨིན་མ་ལུ་མཇལ་ཁ་གནང་སྟེ་སྦེ་ཏེ་གྲོལ་གནང་ཡི། ཏེ་ལོ་ལྟར་ཐིམ་ཕུག་གི་ཚེས་10གྲོལ་གནང་མི་དང་འབྲེལ་ཕྱིའི་ལྟ་བཤལཔ་ཚུ་བརྩིས་ཏེ་སྦེ་ཏེ་ཐིམ་ཕུག་དང་ཉེ་འདབས་ཀྱི་ས་གནས་ཁག་ཚུ་ནང་ལས་དད་མོས་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་པས། ཏེ་འབྲུགཔ་ཚུ་གི་དོན་ལས་ཚེས་10གི་དུས་སྟོན་འདི་ཡང་ཏེ་གྱོན་ཆས་དང་རྒྱན་ཆ་ལེགས་ཤོམ་ཚུ་བཏགས་ཏེ་གཅིག་ཁར་འཛོམས་ཏེ་སྦེ་ཏེ་སྤྲོ་བ་སྟོན་ནི་གི་དུས་སྟོན་ཅིག་སྦེ་བརྩིཝ་ཨིན་པས། ཏེ་དེ་བཟུམ་སྦེ་ད་རེས་ཚེས་10ཉིནམ་མཇུག་གི་སྐབས་ལུ་གུ་རུ་མཚན་བརྒྱད་དང་ཏེ་རིག་མ་16དེ་ལས་གིང་ཚོགས་གླིང་གི་ཏེ་བྱིན་རླབས་ཅན་གྱི་ཀུན་ཁྱབ་ཚུ་ཡང་སྨིན་མ་ལུ་མཇལ་ཁ་གནང་ཡོདཔ་ཨིན། ཏེ་ཚེས་10གི་དུས་སྟོན་ཚུ་ཡང་དུས་རབས་བརྒྱད་པའི་ནང་བྱོན་པའི་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་ལུ་ཏེ་གུས་བཏུད་ཞུ་ནི་གི་དོན་ལས་དང་བདུད་ཚུ་ཏེ་དམ་ལུ་བཏགས་པའི་གི་ཉིནམ་སྦེ་བརྩི་སྲུང་ཞུཝ་ཨིན་པས། བསམ་རྩེ་རྣམ་རྒྱལ་ཆོས་གླིང་རྒེད་འོག་གི་ཏེ་མི་སེར་ཚུ་འཕྲལ་ཁམས་ཅིག་ཁར་རྒེད་འོག་ལྟེ་བའི་གི་ལམ་ཀི་ལོ་མི་ཊར་4འབད་མི་ཅིག་རྩི་ནག་བཏང་ཡོད་མི་གི་སྤུས་ཚད་ལུ་བལྟ་སྟེ་ཚ་གྱང་ལངས་ཏེ་འདུག། ཏེ་དེ་ཡང་རྒེད་འོག་ལྟེ་བའི་གི་ལམ་འདི་རྩི་ནག་བཏང་སྟེ་གངམ་མ་འགྱོ་ལས་ར་འབོག་འགྱོ་སྟེ་སྦེ་ཏེ་ག་ར་ཧོ་ཀ་ཐོན་དོ་ཡོདཔ་ཨིན་པས། ཏེ་རྒེད་འོག་ལྟེ་བའི་གི་ལམ་འདི་སྤྱི་ལོ་2017ལུ་བསལ་ནུག། རྣམ་རྒྱལ་ཆོས་གླིང་རྒེད་འོག་ལྟེ་བའི་ལམ་འདི་གིས་རྒེད་འོག་འདི་ནང་གི་ཁྱིམ་གུང་པ་650ལྷགཔ་ཅིག་ལུ་ཕན་ཐོགས་ཡོདཔ་ཨིན་པས། ཨིན་རུང་ལམ་འདི་རྒྱ་ཆུང་བའི་ཁར་བདེ་ཏོག་ཏོ་མེདཔ་ལས་དུས་ཅི་ལོ་འགོ་བཙུགས་ཁམས་ཅིག་ཁར་རྒེད་འོག་བདག་སྐྱོང་གིས་ལམ་འདི་བཅོ་ཁ་རྐྱབ་སྟེ་རྩི་ནག་བཏང་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མི་དང་ལམ་འདི་རྩི་ནག་བཏང་སྟེ་ཟླཝ་དག་པ་ཅིག་གི་རྒྱབ་ལས་ར་ཉམས་ཆག་ཤོར་དོ་ཡོད་མི་ལུ་སེམས་དང་མ་ལྡན་ཟེར་ཨིན་མས། र हामी पब्लिकले हेर्दा हामी अब गाडी चलाउने मान्छेले चाहिँ ལམ་གྱི་གནས་སྟངས་འདི་ལེགས་ཤོམ་མེད་པའི་ཁར་ད་རེས་རྩི་ནག་བཏང་ནི་གི་ལཱ་འདི་ཡང་ལེགས་ཤོམ་ཅིག་སྦེ་མ་འབད་བས། ཏེ་ག་དེམ་ཅིག་སྦེ་ལམ་འདི་བདའ་སྟེ་སྣུམ་འཁོར་སྦོམ་ཚུ་འོང་པ་ཅིན་བདུན་ཕྲག་གཅིག་ནང་ར་ལམ་ག་ར་མེདཔ་བཏང་ད་པས། कुद्यो भने त सबै नै उक्किने यो छ। ལམ་རྩི་ནག་བཏང་ནི་གི་ལཱ་འདི་བྱཱར་ཆརཔ་རྐྱབ་པའི་གི་དུས་ཚོད་ཁར་འགོ་བཙུགས་ཡི། དེ་གིས་སྦེ་ལམ་ག་ར་ཧ་ཀ་ཧོ་ཀ་ཐོན་ཏེ་སྦེ་ཧེ་མ་བཟུམ་སྦེ་ར་འགྱོ་དེས། འདི་ལུ་རྒེད་འོག་བདག་སྐྱོང་དང་འཁྲིལ་བ་ཅིན་ཁག་འབགཔ་འདི་གིས་ལམ་འདི་རྩིས་སྤྲོད་པའི་སྐབས་དུས་ཚོད་བྱིན་ཏེ་ཡོད་མི་གི་ཧེ་མ་ལས་མེདཔ་ཐལ་སོང་པ་ཅིན་ཁག་འབགཔ་འདི་གིས་ར་དུས་ཚོད་ལས་བཅོ་ཁ་རྐྱབ་དགོ་པའི་ཡོད་ཟེར་ཨིན་མས། ད་རུང་རྒེད་འོག་གི་ཁག་འབགཔ་འདི་ལུ་ལམ་གྱི་གནས་སྟངས་ཀྱི་སྐོར་ལས་སྙན་ཞུ་འབད་དེ་ཡོདཔ་མ་ཚད་ཁག་འབགཔ་འདི་གིས་ཡང་ལཱ་ལོག་སྟེ་འབད་དགོཔ་ཡོད་མི་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་འབད་ནི་སྦེ་ཁས་ལེན་འབད་ཡི་ཟེར་བཤད་ཅི། ཏེ་ལམ་རྩི་ནག་བཏང་ནི་གི་ལཱ་འདི་ཡང་དུས་ཅི་སྤྱི་ཟླ་དྲུག་པའི་ཟླ་མཇུག་ལུ་མཇུག་བསྡུ་ཡོདཔ་ད་ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་ཕྱེད་དང་ལྔ་ལྷགཔ་ཅིག་གནས་ནུག། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དངུལ་རྩིས་ལྷན་ཁག་གིས་ད་རེས་ཕར་ལྷོ་ཕྱོགས་ཀྱི་ཏེ་ས་མཚམས་འཛུལ་སྒོ་ཚུ་ནང་ལས་ཏེ་ཚོང་འབྲེལ་གྱི་དོན་ལུ་མེན་པའི་ལག་པར་གསར་འབག་འོང་མི་གི་ཏེ་ཅ་ལ་ཚུ་གུ་ཁྲལ་མི་བཀལ་ནི་སྦེ་ཐག་བཅད་ཡོདཔ་ཨིན་པས། ཏེ་ད་རུང་ལྷན་ཁག་གིས་དེ་སྦེ་གྲོས་ཐག་བཅད་མི་གི་སྐོར་ལས་ཏེ་ཁ་ཙ་བསམ་རྩེ་དང་ཕུན་ཚོགས་གླིང་དེ་ལས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་གྱི་ཏེ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ཚུ་ལུ་ཡང་སྙན་ཞུ་འབད་ནུག། དེ་ཡང་ན་ཧིང་སྤྱི་ཟླ་དགུ་པའི་ནང་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་བའི་སྐབས་དངུལ་ཀྲམ་སྟོང་ཕྲག་གསུམ་ལས་ཏེ་ལྷག་པའི་གི་ཅ་ཆས་ཚུ་འབག་འོང་པ་ཅིན་ཁྲལ་བཀལ་ནི་སྦེ་ཡོད་མི་དེ་བསྒྱུར་བཅོས་འབད་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་དེ་སྦེ་ཁྲལ་མ་ཕོག་པའི་གྲོས་ཐག་བཅད་མི་དེ་ཡང་འཛུལ་སྒོ་ནང་ལུ་བདག་སྐྱོང་དང་འབྲེལ་བའི་ལཱ་འབད་ནི་དེ་ལཱ་ཁག་ཡོད་པའི་ཁར་སྟབས་མ་བདེཝ་ཡང་ཡོད་པའི་ཁར་ཁྲལ་བསྡུ་མི་དེ་ཉུང་སུ་ཅིག་ལས་བརྒལ་མེད་ནི་དེ་གིས་ཨིན་མས། དེ་དང་གཅིག་ཁར་ཧེ་མ་འོང་འབབ་དང་ཅ་དམ་ལས་ཁུངས་ཀྱིས་དངུལ་ཀྲམ་སྟོང་ཕྲག་གསུམ་ལས་ལྷག་པའི་ཅ་ཆས་ཚུ་འབག་འོང་པ་ཅིན་ཁྲལ་བཀལ་ནི་སྦེ་ཡོད་མི་དེ་ཡང་ད་ལྟོ་ཚུན་ཚོད་ལག་ལེན་མ་འཐབ་ཨིན་མས། ཏེ་དངུལ་རྩིས་ལྷན་ཁག་གིས་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ཚུ་ནང་ཡི་གུ་བཏང་མི་དང་འཁྲིལཝ་ད་འཛུལ་སྒོ་ཚུ་ནང་ཚོང་འབྲེལ་གྱི་ཅ་ཆས་ནང་འདྲེན་འཐབ་མི་ཚུ་ཁྲིམས་སྲུང་འགག་པ་ཚུ་གིས་ལྟ་རྟོག་འབད་འོང་ཟེར་བཀོད་དེ་འདུག། དེ་ཡང་ཚུལ་དང་མ་མཐུན་པའི་བྱ་ངན་ཚུ་བཀག་ནིའི་དོན་ལུ་ཁྲིམས་སྲུང་འགག་པ་ཚུ་གིས་ཚོང་འབྲེལ་གྱི་ཅ་ཆས་འབག་འོང་མི་ཚུ་ཅ་དམ་གྱི་ལམ་ལུགས་ལུ་གནས་ནི་གི་དོན་ལུ་ཅ་དམ་གྱི་ས་གོ་ནང་བཏང་ནི་ཨིན་མས། གསལ་བསྒྲགས་འདི་ནང་ལུ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གིས་ཁྲིམས་སྲུང་འགག་པ་ཚུ་དང་གཅིག་ཁར་ཕུན་ཚོགས་གླིང་མི་འགྱོ་སའི་སྒོ་ར་ནང་ལས་ཅ་ཆས་འབག་འོང་མི་ཚུ་ཐོགས་ཆགས་ག་ནི་ཡང་མེདཔ་སྦེ་འོང་ནི་གི་དོན་ལུ་མཉམ་འབྲེལ་འབད་ནི་ཨིན་མས། ཨིན་རུང་འབྲུག་རྒྱང་བསྒྲགས་ཀྱིས་གནད་དོན་འདི་གི་ཐད་ཁར་དངུལ་རྩིས་ལྷན་ཁག་དང་གཅིག་ཁར་འབྲེལ་བ་འཐབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་རམ་སྦྱར་རྒེད་འོག་ནང་རི་དྭགས་སེམས་ཅན་ཚུ་གིས་ལོ་ཐོག་ལུ་གནོདཔ་བཀལ་དོ་ཡོད་རུང་ཏེ་རྒེད་འོག་འདི་ནང་གི་མི་སེར་ཚུ་གིས་ནང་འཁོད་ཀྱི་ཐོན་སྐྱེད་ལུ་བརྟེན་ཏེ་སྦེ་འོང་འབབ་ལེགས་ཤོམ་བཟོ་དོ་ཡོདཔ་ཨིན་པས། དེ་ཡང་ལོ་གཅིག་ནང་ལུ་ཏེ་མི་ཚུ་གིས་ཚོད་བསྲེ་ལུ་བརྟེན་ཏེ་འོང་འབབ་དངུལ་ཀྲམ་150,000ལས་ཏེ་300,000དེ་རེ་གི་རྩིས་བཟོ་དོ་ཡོདཔ་སྦེ་བཤད་ཅི། ད་རེས་ཁ་སླབ་སྤང་ཐང་གཙང་རོང་དང་ལེང་བར་ཐང་འོང་མཁར་སྤྱི་འོག་ནང་ཨེ་མ་དང་གཞན་མི་ཚོད་བསྲེ་གི་ལཱ་ཚུ་འབད་བའི་བསྒང་ར་འདུག། ཏེ་མི་ཚུ་གིས་ཁོང་གི་ཚོད་བསྲེ་གི་ཐོན་སྐྱེད་ཚུ་ཉེ་འདབས་ཀྱི་རྫོང་ཁག་གིས་མ་དོ་བར་བསམ་གྲུབ་ལྗོངས་མཁར་ཁྲོམ་ཁར་ཡང་འབག་སྟེ་བཙོང་དོ་ཡོདཔ་ཨིན་མས། དེ་བཟུམ་སྦེ་བཀྲ་ཤིས་སྒང་གཟའ་ཟླཝ་ཚོད་བསྲེ་ཁྲོམ་སྡེ་གིས་ཡང་རམ་སྦྱར་རྒེད་འོག་གི་མི་ཚུ་ཚོད་བསྲེ་བཙོང་ནི་ནང་ཕན་ཐོགས་དོ་ཡོདཔ་སྦེ་བཤད་ཅི། ང་གིས་ས་ཆ་ཨེ་ཀར་1དེ་ཅིག་ནང་མེ་ཏོག་ཧོན་ཚོད་དང་མེ་ཏོག་ཀོ་པི་ཨེ་མ་ཧོནམ་དང་དར་མ་ཀོ་པི་གི་ལཱ་ཚུ་འབད་དོ་ཡོདཔ་ཨིན། ཏེ་དུས་ཅི་ང་གིས་ཚོད་བསྲེ་ཚུ་བཙོང་སྟེ་དངུལ་ཀྲམ་200,000དེ་ཅིག་བཟོ་ཚུགས་པའི་རེ་བ་བསྐྱེད་དོ། ཨ་རྟག་འབད་བ་ཅིན་ང་གིས་ཚོད་བསྲེ་བཙོང་སྟེ་འོང་འབབ་དངུལ་ཀྲམ་200,000དེ་ཅིག་བཟོ་དོ། ཨིན་རུང་དུས་ཅི་ཆརཔ་གིས་ཚོད་བསྲེ་ཚུ་མེདཔ་བཏང་སྟེ་ཡོདཔ་ལས་འབུམ་ལྷགཔ་ཅིག་ལས་བརྒལ་བཟོ་མི་ཚུགས་འོང་། ཚོད་བསྲེ་བཙོང་སྟེ་འོང་འབབ་ཐོབ་མི་དེ་གིས་ཁྱིམ་ནང་དང་སློབ་གྲྭ་ནང་འགྱོ་མི་ཨ་ལུ་ཚུ་གི་ཟད་འགྲོ་ལང་ཚུགས་པས། ཏེ་མི་ཚུ་གིས་ལཱ་ག་དེམ་ཅིག་རྩ་འགེངས་འབད་རུང་ཁོང་གི་ལོ་ཐོག་ཚུ་ནང་རི་དྭགས་སེམས་ཅན་ཚུ་མགུ་མ་ཐོབ་པའི་སྟབས་མ་བདེཝ་ཡོདཔ་སྦེ་བཤད་ཅི། ང་གིས་ཚོད་བསྲེ་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་དོན་ལུ་ལྕགས་ཀྱི་ར་བ་སྒོ་བའི་ཁར་རྩིགཔ་ཡང་རྐྱབ་ཅི། ཨིན་རུང་ང་རའི་ས་ཆ་ཚུ་ནགས་ཚལ་གྱི་སྦོ་ལོགས་ཁར་འབདཝ་ལས་ཐབས་ལམ་ག་དེ་སྦེ་བཏོན་རུང་ཁུངས་ཅིག་མིན་འདུག། ཚོད་བསྲེ་གི་ལཱ་འབད་བའི་སྒང་ལས་ག་ཏེ་ཡང་འགྱོ་ནི་མི་ཐོབ། རི་ཕར་འདབས་བྱ་གསུམ་གསུམ་ས་སྡོད་དགོ། དེ་གིས་སྦེ་ལྕགས་ཀྱི་དྲ་མིག་གི་ར་བ་ཡོད་པ་ཅིན་དེ་གིས་རི་ཕར་ཚུ་བཀག་ནི་ནང་ཕན་ཐོགས་ནི་མས། རམ་སྦྱར་རྒཔོ་གིས་སླབ་མིའི་ནང་མི་སེར་ཚུ་ལུ་གློག་མེ་གི་ར་བ་བཀྲམ་ཡོད་རུང་དེ་གིས་དམིགས་བསལ་གྱིས་རི་ཕར་ཚུ་མགུ་མི་ཐོབ་པས་ཟེར་ཨིན་མས། ཨིན་རུང་རྫོང་ཁག་སོ་ནམ་ལས་ཚན་གྱི་བཀོད་རྒྱ་དང་བསྟུན་རྒེད་འོག་ཡིག་ཚང་གིས་ཟླཝ་དག་པ་ཅིག་གི་ཧེ་མ་སྤྱི་འོག་བཞི་ཁྱབ་ཚུགས་པའི་ལྕགས་ཀྱི་དྲ་མིག་གི་ར་བ་ཀི་ལོ་མི་ཊར་10དགོ་ནི་གི་དོན་ལས་བརྟག་ཞིབ་ཀྱི་ལཱ་ཚུ་འབད་ནུག། ཏེ་རམ་སྦྱར་རྒེད་འོག་ནང་ལུ་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་མི་མི་80དེ་ཅིག་ཡོདཔ་ད་ན་ཧིང་རྒེད་འོག་འདི་ནང་ལས་ཚོད་བསྲེ་མེ་ཊིག་ཊོན་207དེ་ཅིག་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་པོ་ལུ་ཐོ་ཕོག་མི་ཚུ་ཤེས་ཡོན་དང་རིག་རྩལ་ཏེ་དེ་ལས་གཞན་མི་ལས་རིམ་ག་ཅི་ནང་ལུ་ཡང་ཏེ་གོ་སྐབས་ཐོབ་མ་ཚུགས་པར་ཁོང་གི་མི་ཚེ་འདི་དེ་སྦེ་ར་ལུས་དོ་ཡོདཔ་ཨིན་པས། ཏེ་དེ་གིས་སྦེ་འཕྲལ་འཕྲལ་ར་ཏེ་ཁོང་དབང་པོ་ལུ་ཐོ་ཕོག་མི་ཆ་ཁྱབ་ལུ་ཞེན་དོ་བལྟ་མི་ཡང་ཐོན་དོ་ཡོདཔ་ཨིན་པས། ཨིན་རུང་ཏེ་ད་རེས་གཞལམ་སྒང་ལུ་དབང་པོ་ལུ་ཐོ་ཕོག་མི་ཨམ་སྲུ་ཅིག་གིས་ཏེ་མོ་ར་རྣམ་ཅོ་མ་གོ་བའི་ཁར་ཁ་ཡང་སླབ་མ་ཚུགས་རུང་ཏེ་མོ་གིས་ཚ་བཟོ་གི་ལཱ་འབད་དེ་མི་ཚེ་སྐྱོང་དོ་ཡོདཔ་ཨིན་པས། ནང་སྐོར་རྒེད་འོག་གོ་གླིང་ལས་སྐྱེས་ལོ་39ལང་མི་སེང་གེ་ལྷ་མོ་འདི་མོ་ར་དབང་པོ་སྐྱོན་ཅན་ཅིག་འབདཝ་ལས་ད་ལྟོ་ཚུན་ཚོད་གོ་སྐབས་ག་ཅི་ཡང་ཐོབ་མ་ཚུགས་པར་དེ་སྦེ་ར་ལུས་སོཔ་ཨིན་མས། ཨིན་རུང་མོ་གིས་ཟླ་ངོ་གཉིས་ཀྱི་རིང་ཚ་བཟོ་གི་སྦྱོང་བརྡར་ཅིག་ནང་གྲལ་ཁར་གཏོགས་པའི་ཤུལ་ད་རེས་གཞན་མི་སྤྱིར་བཏང་གི་མི་སེར་ཚུ་བཟུམ་སྦེ་ཚ་བཟོ་གི་རིགས་ཚུ་འཐག་ཤེས་དོ་ཡོདཔ་སྦེ་བཤད་ཅི། ད་རུང་མོ་གིས་ཚ་བཟོ་ལུ་བརྟེན་རང་མགོ་རང་འདྲོངས་སྦེ་སྡོད་ནི་དང་ཧེ་མ་ཕམ་ཚུ་གི་སྐབས་ལས་ཡོད་མི་ལམ་སྲོལ་ཚུ་ཡང་ཉམས་སྲུང་འབད་དེ་བཞག་ནི་ནང་ཕན་ཐོགས་ཚུགས་ནི་ཨིན་མས། ད་ང་གིས་བང་ཆུང་གི་རིགས་མ་འདྲཝ་གསུམ་འཐག་ཤེས་པའི་ཁར་གཞན་མི་ཚར་བཟོའི་རིགས་ཚུ་འཐག་ནི་གི་རིག་རྩལ་ཐོབ་ཅི། དེ་བཟུམ་སྦེ་ཚར་བཟོ་གི་འགྲེམས་སྟོན་ཡང་འབད་ཤེས། མོ་ར་རྣམ་ཅོ་མ་གོ་མི་ཅིག་ཨིན་རུང་ཚ་བཟོ་དེ་ལུ་བརྩོན་ཤུགས་བསྐྱེད་མི་ལུ་བརྟེན་ད་རེས་མོ་གིས་ཚ་བཟོ་གི་ལཱ་ག་ཅི་བཟུམ་ར་འབད་དགོ་རུང་ཐོགས་ཆགས་མེད་པར་འབད་ཚུགས་དོ་ཡོདཔ་སྦེ་བཤད་ཅི། ཟླཝ་གཅིག་གི་ནང་ལུ་མོ་གིས་འདི་ཨ་ནི་བང་ཆུང་འཐག་མི་འདི་ཕྱེད་ཀ་ལས་ཅིག་ཨ་ས་ཅིག་ཧ་མ་གོ་ལགས། ནང་ན་གི་ད་ཤེས་པས་ལགས། བང་ཆུང་གཉིས་འཛོམས་ཏེ་སྦེ། ཨ་ནི་ས་ཞིམ་ལས་ཨ་ནི་སེམས་མགུ་མི་ལགས། སེམས་མི་ད་ལེགས་ཤོམ་ཤེས་དོ་ལགས། མོ་གིས་མུན་ད་སྤྲོ་བ་ད་སྦོམ་ར་ཡོད་ལགས། ཟླཝ་གཅིག་གི་ནང་ལས་ང་གིས་ཨ་ནི་བང་ཆུང་གི་ཤིང་བཟོ་ནི་དང་ཨ་ནི་སོ་ལ་བཙག་མི་གི་ཨ་ནི་སོ་ལ་བཙག་མི་དང་ཨ་ནི་གསེར་དང་མར་ཧེང་ནགཔ་ཨ་ནི་བཟུམ་གྱི་འདི་ཨིན་ལགས། ཏེ་ཚ་བཟོ་གི་སྦྱོང་བརྡར་འདི་གིས་སྦེ་ ད་ལས་ཕར་མོ་རའི་མི་ཚེ་འདི་རང་མགོ་རང་འདྲོངས་སྦེ་སྡོད་ཚུགསཔ་བཟོ་སྟེ་འདུག། ང་གིས་ཚར་བཟོ་གི་ལཱ་ག་ཅི་ར་འབད་རུང་ཤེས། དེ་གིས་སྦེ་ད་ལས་ཕར་ང་གིས་ཚར་བཟོ་གི་ཐོན་སྐྱེད་ཚུ་བཟོ་སྟེ་འོང་འབབ་བཟོ་ཚུགས་པའི་རེ་བ་བསྐྱེད་དོ། ད་རུང་མོ་གིས་ད་ལས་ཕར་ཚར་བཟོ་གི་ལཱ་དང་གཅིག་ཁར་ཚར་བཟོ་གི་ཐོན་སྐྱེད་བཙོང་སའི་ཚོང་ཁང་ཅིག་ཡང་སྒོ་ཕྱེ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་ཨོ་ལིམ་པིག་ཚོགས་པ་གིས་ཨེ་ཤི་ཡ་ལུ་ཏེ་ཨོ་ལིམ་པིག་གི་རྩེད་རིགས་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ཡོད་མི་ལུ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་ལས་ངོས་འཛིན་གྱི་རྟགས་མ་ཐོབ་ནུག། ཏེ་རྟགས་མ་དེ་འབྲུག་ཨོ་ལིམ་པིག་ཚོགས་པའི་གི་ཧོངས་ལས་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་རྒྱ་ནག་ལུ་ཏེ་ཨེ་ཤི་ཡའི་ཨོ་ལིམ་པིག་ཚོགས་སྡེ་གཞི་བཙུགས་འབད་དེ་ལོ་110་འཁོར་བའི་གི་དུས་སྟོན་བརྩི་སྲུང་གི་སྐབས་ལུ་ཞུ་ཡོདཔ་ཨིན་མས། ཏེ་འབྲུག་ཨོ་ལིམ་པིག་ཚོགས་པ་དང་འཁྲིལ་བ་ཅིན་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་རྒྱ་ནག་ལུ་ཏེ་ཨེ་ཤི་ཡའི་རྩེད་རིགས་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་མི་འབྲུག་པའི་ལུས་རྩལཔ་དང་སློབ་སྟོན་པ་ཚུ་དང་གཅིག་ཁར་ལུ་མཇལ་འཕྲད་གནང་ཡོདཔ་ཨིན་མས། འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ད་རེས་རྒྱ་ནག་གི་ས་གནས་ཧོང་ཇའོ་ལུ་ཨེ་ཤི་ཡའི་རྩེད་རིགས་འགྲན་བསྡུར་ནང་གྲལ་བཞུགས་གནང་ཡོདཔ་ཨིན། ཏེ་འབྲུག་ཨོ་ལིམ་པིག་ཚོགས་པ་གིས་ཁོང་རའི་མི་སྡེ་བརྡ་བརྒྱུད་ནང་ལུ་མི་དབང་རྒྱལ་སྲས་མཆོག་གིས་རྩེད་རིགས་འགྲན་བསྡུར་དང་གཅིག་ཁར་རྒྱལ་སྤྱིའི་ཨོ་ལིམ་པིག་ཚོགས་པའི་འཐུས་མི་དང་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་དང་ད་རེས་རྒྱ་ནག་ལུ་ཨེ་ཤི་ཡའི་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་མི་རྒྱལ་སྤྱིའི་རྩེད་རིགས་ཚོགས་པའི་འགོ་དཔོན་ཚུ་དང་གཅིག་ཁར་མཇལ་འཕྲད་མཛད་གནང་དོ་ཡོདཔ་ཨིན་མས། ད་རུང་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ཁ་ཙ་འབྲུག་པའི་ལུས་རྩལཔ་དང་སློབ་སྟོན་པ་ཚུ་དང་གཅིག་ཁར་ཡང་མཇལ་འཕྲད་མཛད་གནང་ནུག། དེ་སྒང་མི་དབང་རྒྱལ་སྲས་མཆོག་གིས་འབྲུག་པའི་ལུས་རྩལཔ་དང་སློབ་སྟོན་པ་ཚུ་གིས་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་པའི་སྐབས་ལུ་ཁྱད་རིག་དང་གུས་ཞབས་ཀྱི་སྐོར་ལས་གྲལ་ཁར་གཏོགས་དགོཔ་ཁག་ཆེ་བའི་སྐོར་ལས་གསུངས་གནང་ནུག། དེ་བཟུམ་སྦེ་འབྲུག་པའི་ལུས་རྩལཔ་དང་སློབ་སྟོན་པ་ཚུ་སྡོད་སའི་ས་གོ་ཚུ་ནང་ལས་ཕར་ཡང་གཟིགས་ཞིབ་གནང་ཡོདཔ་ཨིན་མས། ཏེ་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་གཟའ་ཉིམ་གི་ཚེ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཐེངས་19་པའི་སྒོ་འབྱེད་རྟེན་འབྲེལ་ནང་ལུ་ཡང་དབུ་བཞུགས་མཛད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་དགེ་ལེགས་ཕུག་ཁྲོམ་སྡེ་ལུ་ཏེ་དགེ་ལེགས་ཕུག་གི་ས་གོ་ནང་ལུ་ཡོད་མི་སྨན་ཤིང་སྐྱེད་ཚལ་གླིང་ག་གི་ས་ཁྲམ་དེ་རྩིས་སྤྲོད་གནང་ཡི། དངུལ་རྩིས་ལྷན་ཁག་གིས་ད་ལས་ཕར་ལྷོ་ཕྱོགས་ཀྱི་ས་མཚམས་འཛུལ་སྒོ་ཚུ་ནང་ལས་ཏེ་ཚོང་འབྲེལ་གྱི་དོན་ལུ་མེན་པའི་ལག་པར་བསགས་ཏེ་འབག་འོང་མི་གི་ཏེ་ཅ་ལ་ཚུ་གུ་ཁྲལ་མི་བཀལ་ནི་སྦེ་ཐག་བཅད་ཡོདཔ་ཨིན་པས། འབྲུག་ཨོ་ལིམ་པིག་ཚོགས་པ་གིས་ཨེ་ཤི་ཡ་ལུ་ཨོ་ལིམ་པིག་གི་ཏེ་རྩེད་རིགས་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ཡོད་མི་ལུ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་ལས་ངོས་འཛིན་གྱི་རྟགས་མ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། འཕྲོ་མཐུད་དེ་སྦེ་ར་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8་པའི་ཚེས་13་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་སྦྱིན་གྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དར་འཕྱར་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་གཤིན་པོའི་གི་ལཱ་འབད་ནི་དང་ཨ་ལུའི་རྩོད་དོན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཏེ་ཕྱི་རུ་ཆུ་ཚོད་5་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8་པའི་ཚེས་14་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། གཞན་ཏེ་ཞིང་ཁར་སོན་བཏབ་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཏེ་ཉི་མ་ཆུ་ཚོད་2་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་ནེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་ཏེ་དེ་ལས་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023་དང་24་ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་ཁར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་3་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནཱ་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632། ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཧ་ཟས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གི་ཧ་ཟས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གི་མཐར་འཁྱོལ་བའི་ཞི་འཇམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་འདི་གིས་ཧ་ཟས་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་འཕྲོད་སྦྱོར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱི་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་ཀེ་ཇི་རེ་ལུ་དངུལ་ཀྲམ་50གི་ཁེ་ཐི་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་ཀེ་ཇི་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། འཕྲོད་སྦྱོར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་ཞི་འཇམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་དོ་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟས་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟས་གཟུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟས་གཟུགས་སྐྱོང་པ་ག་ར་ལུ་ཁྲུས་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནི་ཚོགས་ཀྱི། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཏེ་ཨལ་ཏི་བཀོ་དོ་མས། ཨལ་ཏི་གི་གློག་གི་ལན་གྱི་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་བཀོ་སྟེ་བཟའ་ནི་ཨིན་མས་ཨ་ནཱ། ཨ་ནི་སྦེ་བཤུབ། ཡོ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚལམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏ་ཏ་ཨ་པ་ཅང་ཏ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་སྐར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནཱ་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632 ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COEདང་offer letterཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཧ་ཟས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གི་ཧ་ཟས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གིས་མཐར་འཁྱོལ་བའི་ཞི་འཇམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་འདི་གིས་ཧ་ཟས་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་སྦྱོར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱི་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་སྐད་ཅིག་རེ་ལུ་དངུལ་ཀྲམ་50གི་ཁེ་ཐུག་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་སྐད་ཅིག་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་སྦྱོར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་ཞི་འཇམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟས་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟས་གཟུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟས་གཟུགས་སྐྱོང་པ་ག་ར་ལུ་ཁྲུས་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཏེ་ཨལ་ཏི་གོ་དོ་མས། ཨལ་ཏི་གི་བློ་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་ཤུབ། ཡོ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. འབྲུག་རྒྱལ་ཁབ་ཀྱི་རྫོང་ཁག་ཁག་ནང་ལས་ཕར་རྒྱལ་རབས་དང་ལྡན་པའི་རྫོང་གཞིས་མང་རབས་ཅིག་ཡོདཔ་མས། པདྨ་དགའ་ཚལ་རྫོང་ཁག་ནང་ལུ་རྒྱལ་རབས་དང་ལྡན་པའི་རྫོང་གཞིས་ཅིག་ཆགས་ཡོདཔ་མས། རྫོང་ཁག་འདི་ནང་ལུ་ད་ལྟོ་ཡོད་པའི་རྫོང་འདི་རྫོང་གཞིས་བརྟན་ཏོག་ཏོ་ཅིག་མེད་པའི་ཁར་ཞི་གཡོག་དང་ཆོས་ཕྱོགས་ཀྱི་ཡིག་ཚང་ཚུ་ཡང་ག་ནི་བ་གོ་ལྡོག་དྲགས་སྦེ་ཡོདཔ་ཨིན་མས། རྫོང་ཁག་འདི་ནང་ལུ་དང་པ་རྒྱུན་ལས་གོང་འཕེལ་བཏང་ནི་དང་ལྷག་པར་དུ་རྫོང་ཁག་གི་ཞི་གཡོག་ཡིག་ཚང་དང་ཆོས་ཕྱོགས་ཡིག་ཚང་ཚུ་རྒྱ་སྐྱེད་འབད་ནི་ལུ་དམིགས་ཏེ་རྫོང་གསར་བཞེངས་འབད་ནིའི་འཆར་གཞི་ལས་སྣ་ཚུ་ཡང་འགོ་བཙུགས་གནང་ནུག། རྫོང་གསར་བཞེངས་ཀྱི་འཆར་གཞི་འདི་ཡང་ནང་སྲིད་དང་སྲོལ་འཛིན་ལྷན་ཁག་གི་མངའ་འོག་ལུ་ཡོད་པའི་སྲོལ་འཛིན་ལས་ཁུངས་ཀྱིས་སྦེ་ཕྱག་ཞུ་སྟེ་ལཱ་གི་བྱ་རིམ་དང་དབྱེ་རིམ་ཚུ་ཡང་ཁ་གསལ་སྦེ་འཆར་གཞི་ནང་ལུ་བཀོད་གནང་ནུག། རྫོང་ཁག་འདི་ནང་རྫོང་བཞེངས་ཀྱི་ལས་འགུལ་འདི་ཡང་ཆུ་དམར་རྒེད་འོག་ནང་ཡོད་པའི་ས་གནས་གདན་གཅིག་ཁྲོམ་ས་སྦེ་ངོས་འཛིན་འབད་ཡོདཔ་ལས་རྫོང་ཡང་ཁྲོམ་གྱི་ཉེ་འདབས་ལུ་བཞེངས་ནི་སྦེ་གྲོས་འཆར་བྱུང་ནུག། སྲོལ་འཛིན་ལས་ཁུངས་ཀྱིས་རྫོང་གསར་བཞེངས་ཀྱི་ལས་འགུལ་འགོ་བཙུགས་འབད་དེ་འདི་ནང་ལུ་ལཱ་གི་དབྱེ་རིམ་ཁག་ལེ་ཤ་ཡོད་པའི་ནང་ལས་ས་ཁྲ་བཟོ་བཀོད་འབད་ནིའི་དོན་ལུ་རིན་བསྡུར་གསལ་བསྒྲགས་ཀྱི་ཐོག་ལས་ ས་ཁྲ་འདི་འབད་བ་ཅིན་ཧེ་མ་བེ་སིག་ཀོན་སལ་ཊེན་སི་གིས་སྦེ་ཁོང་གིས་སྦེ་ཏེ་བཟོ་བཀོད་འདི་ཚུ་ག་ར་ཁོང་གིས་སྦེ་མཛད་ནུག་ཟེར་ཞུ་ནི་ཨིན་ལགས། ཏེ་བཟོ་བཀོད་འདི་ཚུ་ག་ར་ཁོང་གིས་འབད་ཚར་བའི་གི་མཐའ་མ་ལུ་ཏེ་ང་བཅས་ཀྱིས་ད་ལྟོ་ཏེ་ནཱ་བུ་ཚུ་གི་མིག་ཏོ་ཁ་ལུ་སྤྱན་ལུ་གཟིགས་ས་ད་ཨ་ནི་ཨིན་ཟེར་ཞུ་ནི་ཨིན་ལགས། ཨིན་རུང་རྫོང་བཞེངས་ནི་གི་ལས་སྣ་ཚུ་སྲོལ་འཛིན་ལས་ཁུངས་འདི་ལས་འགུལ་གཞི་བཙུགས་འབད་ཡོད་མི་གིས་འགོ་འདྲེན་འཐབ་ཡོདཔ་ཨིན་མས། ལས་འགུལ་འདི་ཡང་འཆར་གཞི་10་པའི་ནང་ལུ་ པདྨ་རྫོང་གསར་བཞེངས་ཀྱི་མ་དངུལ་གྱི་རྒྱབ་སྐྱོར་འདི་རུང་རྒྱ་གར་གཞུང་གིས་སྦེ་གནངམ་ཨིན་པས་ཟེར་ཞུ་ནི་ལགས། ཏེ་མ་དངུལ་གྱི་རྒྱབ་སྐྱོར་འདི་ག་དེམ་ཅིག་ཡོདཔ་སྨོ་ཟེར་བ་ཅིན་ས་ཡ་530་ཡོད་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ང་བཅས་ཀྱི་པདྨ་དགའ་ཚལ་རྫོང་གསརཔ་འདི་ལཱ་ངོ་མ་འདི་ནམ་ལས་འགོ་བཙུགས་ཡི་གོ་ཟེར་བ་ཅིན་གནམ་ལོ་2012 དབྱིན་ཟླ་6་པའི་ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཨིན་རུང་གནམ་ལོ་2015་ནང་ལུ་རྫོང་གཞིས་ཀྱི་ས་ཁྲ་བསྐྱར་བཟོ་འབད་དེ་ལཱ་གི་དམིགས་ཚད་ཡར་སེང་འགྱོཝ་ལས་མ་དངུལ་ལྷན་ཐབས་འབྲུག་གཞུང་ལས་གནང་ཡོདཔ་ཨིན་མས། ཧེ་མ་བཟོ་བཀོད་འདི་ནང་ལུ་གཟི་རེ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཆུ་ལས་ཏེ་གཟི་རེ་འདི་ད་གཟི་རེ་རྐྱངམ་ཅིག་གིས་མི་བཏུབ་པས། ད་གཟི་རེ་འདི་མེདཔ་སྦེ་འབད་ཞིནམ་ལས་ཏེ་གཟི་རེ་གི་ཚབ་ལུ་རྫོང་གཞིས་འདི་ནང་ལུ་འུར་སི་འདི་ཨིན་ཅི་མིན་ཅི་འོང་དགོ་པས། ཨ་ནི་འབད་ཞིནམ་ལས་ཏེ་གཞུང་གིས་ཏེ་ཨ་ནི་སྦེ་ཐུགས་རྗེ་གནངམ་ལས་བརྟེན་ཏེ་གིས་སྦེ་ད་གཟི་རེ་གི་ཚབ་ལུ་འུར་སི་གསརཔ་གི་བཟོ་བཀོད་དང་འདི་ཚུ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་དགོ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། རྫོང་གསར་བཞེངས་ཀྱི་ས་ཁྲ་བཟོ་བའི་སྐབས་སྲོལ་འཛིན་ལས་ཁུངས་ཀྱིས་པདྨ་དགའ་ཚལ་རྫོང་ཁག་བདག་སྐྱོང་དང་མཉམ་གྲོས་བསྟུན་འབད་དེ་རྫོང་ཁག་དང་རབ་སྡེ་གི་མཁོ་འདོད་ལྟར་དུ་ས་ཁྲ་བཟོ་སྐྲུན་འབད་ཡོདཔ་ཨིན་མས། མི་སེར་ཕན་བདེ་གི་ཞབས་ཏོག་ཡིག་ཚང་ཁག་མ་འདྲཝ་ཚུ་ཡང་མང་ཤོས་ཅིག་ར་སྒྲིང་ཁྱིམ་གྱི་འོག་ཏུ་ལུ་བཟོ་བཀོད་འབད་ཡོདཔ་ལས་མི་སེར་ཚུ་ཞབས་ཏོག་སྤྱོད་ནི་ལུ་སྟབས་བདེ་ཏོག་ཏོ་ཡོདཔ་ཨིན་མས། རྫོང་གཞིས་ཀྱི་སྒྲིང་ཁྱིམ་ཚུ་ནང་ལས་ཕར་བར་ཁམས་ཟེར་ཨེ་ཊི་ཨེམ་ཚུ་ཡང་བཙུགས་ཡོདཔ་ལས་གནམ་བྱཱར་གྱི་དུས་ཚོད་སྐབས་རླུང་ཕྱི་ནང་སོ་ཐོག་ལས་ས་ཁོངས་ཚུ་ཡང་རང་བཞིན་གྱིས་བསིལ་ཏོང་ཏོ་སྦེ་བཞགཔ་ཨིན་མས། རྫོང་ཁག་ནང་ལུ་རྫོང་ཁག་ཚོགས་འདུ་དང་རྒེད་འོག་ཚོགས་འདུ་ཚུ་འཚོགས་པའི་སྐབས་ཚོགས་ཁང་ཡང་ག་ནི་བ་སྒོ་ཡངས་ཏོག་ཏོ་སྦེ་མཇལ་ཚུགསཔ་ཨིན་མས། རྫོང་གི་བཟོ་བཀོད་འདི་ཡང་ནང་ན་ཊི་ཨེམ་ཊི་ལྕགས་དུམ་ཚུ་ལག་ལེན་འཐབ་ཐོག་ལས་ཨར་སི་སི་གི་ཀཝ་དང་ལྕམ་ཚུ་སྒྲིང་སྒྲིང་སྦེ་བཟོ་ཡོདཔ་དང་ཕྱི་ལས་བཟོ་བཟོ་ཡོད་པའི་རྩིག་རྡོ་ཚུ་ལག་ལེན་འཐབ་སྟེ་ གདོང་གི་གྱང་གི་དབྱིབས་ཚུ་ཡང་སྔར་སྲོལ་རྫོང་གཞིས་ཚུ་བཟུམ་སྦེ་ར་ག་ནི་བ་མཛེས་ཆ་ལྡནམ་སྦེ་མཇལ་ཚུགསཔ་ཨིན་མས། ཤིང་འདི་ཚུ་འབད་བ་ཅིན་ཤིང་ང་བཅས་ཀྱིས་ད་མར་གཞལམ་སྒང་ལས་ཁ་ཤི་འདི་ཚུ་གཞལམ་སྒང་ལས་དེ་ལས་ཊིཀ་དང་ཊིཀ་སཱལ་ཟེར་མི་འདི་ཚུ་ལགས་མར་དགེ་ལེགས་ཕུག་ལས། དེ་ལས་ཕར་སཱལ་འདི་ཊིཀ་དང་སཱལ་འདི་དགེ་ལེགས་ཕུག། དའི་ཕམ་ཏེ་དེ་ལས་མར་མོང་སྒར་ལས་འབག་འོང་། ལ་ལུ་མི་ཐང་ནང་ལས་འབག་འོང་། དེ་ལས་ལ་ལུ་ཅིག་ཤིང་འདི་ཚུ་ཐིང་ཅིག་གི་ཨེན་ཏ་འདི་ཚུ་འབད་བ་ཅིན་དབང་འདུས་ལས་འབག་འོང་ཡི་ལགས་ཟེར་ནི་ལགས། དབང་འདུས་དང་ཧམ་པ་དེ་ལས་མར་བང་ཏར་ལགས། བྱམས་ལྗོངས་ཧོར་ལྗོངས་ཁ་ད་མར་བང་ཏར་ལས་འབག་འོང་ཡི་ཟེར་ཞུ་ནི་ལགས། ཏེ་ཤིང་ཧམ་པ་འབད་བ་ཅིན་ཧམ་པ་12་འདི་ཚུ་ཡོད་ལགས། ང་བཅས་ནང་ལུ་ད་ཁ་ཤིང་ལོ་སྟག་ཤིང་ལོ་དེ་ལས་ཊིཀ་ལོ་དེ་ལས་སཱལ་ལོ་དེ་ལས་སི་སོ་ལོ་ཨ་ནི་ཚུ་ག་ར་ཧམ་པ་ཚངམ་སྦེ་ཡོད་ཟེར་ཞུ་ནི་ལགས། ཤིང་ག་ར། དེ་ལས་ང་བཅས་ཀྱི་མར་བེསི་མེནཊ་ནང་མར་དང་པ་བེསི་མེནཊ་ནང་འདི་ང་བཅས་ཀྱིས་སཱལ་ཊིཀ་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་དང་ཕུ་ལུ་ཟེར་སྦེ་ར་ང་བཅས་ཀྱིས་ཕར་དང་ཚུར་ཧ་ཅིག་ནང་ལས་12་འདི་ཚུ་དང་ཕུ་ལུ་ཟེར་སྦེ་ར་ཅིག་ནང་ལུ་གཏམ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། དེ་གིས་ཡང་མ་ཚད་རྒྱལ་ཁབ་འཕོ་འགྱུར་དང་བསྟུན་རྫོང་གི་ཁང་ཁྱིམ་ཚུ་ནང་ལས་ཕར་དེང་སང་གི་ཅ་ཆས་མ་འདྲཝ་ལེ་ཤ་ཅིག་ར་ལག་ལེན་འཐབ་སྟེ་ཡོདཔ་ཨིན་མས། དཔེར་ན་ཁང་ཁྱིམ་གྱི་གཅལ་ཚུ་ཡང་རྒྱུ་ཆ་ཨ་ལུ་མི་ནི་ཡམ་དང་ཤེལ་སྣ་ཟླུམ་སྦེ་བསྒོར་ཏེ་ག་ནི་བ་གུ་ཡངས་ཏོག་ཏོ་སྦེ་ཡོདཔ་མ་ཚད་མཐིལ་གཞི་ཚུ་ཡང་ཊའིལ་སི་དང་མར་བཱལ་ཚུ་བཙུགས་ཏེ་ག་ནི་བ་ཧིང་སངས་ས་དང་བདེ་ཏོག་ཏོ་སྦེ་མཇལ་ཚུགསཔ་ཨིན་མས། དེ་ལས་སྒྲིང་ཁྱིམ་གྱི་མཐོ་རླབས་ཀྱི་འོག་ལས་ཕར་རྒྱུ་ཇིབ་སམ་ལས་གྲུབ་ཡོད་པའི་ཕོར་སི་ལིང་ཚུ་བཙུགས་ཏེ་ཁང་ཁྱིམ་ནང་ལུ་ཕྱི་ཁའི་སྐད་དང་ཆརཔ་གི་སྐད་མར་ཕབ་རྐྱབ་ནི་ལུ་ཕན་ཐོགས་ཡོདཔ་ཨིན་མས། དེ་མ་ཚད་མི་སེར་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་རྐང་འཁོར་འགྱོ་སའི་གདན་ཁྲི་ཚུ་ཡང་སྒོ་ར་སྒོ་གི་གཡས་གཡོན་ལུ་བཟོ་ཡོདཔ་ཨིན་མས། འབྱུང་བ་བཞིའི་ཉེན་འཚུབ་བྱུང་བའི་སྐབས་སྒྲིང་ཁྱིམ་ཚུ་ནང་གློ་བུར་གྱི་ཐོན་སྒོ་ཚུ་ཡང་ཡོདཔ་མ་ཚད་རྐྱེན་ངན་བཟློག་ཐབས་ལུ་མི་སེར་ཆུ་གཏོང་པའིཔ་ཚུ་ཡང་བཀྲམ་ནིའི་དོན་ལུ་རྡོ་གཅལ་ནང་ལུ་ས་འོག་ཆུ་གཏོང་ཚུ་ཡང་བཟོ་ཡོདཔ་ཨིན་མས། གཞན་དང་གཞན་ཡང་GRC་དང་FRP་ལས་བཟོ་སྐྲུན་འབད་ཡོད་པའི་གཞུ་དང་ཀ་ཆེན་དེ་ལས་བྱ་དང་སྟག་གཟིག་གི་ཆག་པ་ཚུ་ལག་ལེན་འཐབ་མ་ཚད་དབུ་རྩེ་ནང་ལུ་རྩི་ས་ལས་གྲུབ་ཡོད་པའི་པ་ཏྲ་ཚུ་ཡང་ལག་ལེན་འཐབ་སྟེ་ཡོདཔ་ཨིན་མས། ཆབ་གསང་དང་གནམ་ས་ལས་ཐོན་པའི་བཙོག་ཆུ་ཚུ་ཡང་རྫོང་གི་དུང་ཆུ་ནང་ལས་ཐོན་འགྱོ་བཏུབ་སྦེ་བཟོ་ཡོདཔ་ལས་རྫོང་གི་མཛེས་སྣང་ལུ་སྐྱོན་པ་ག་ནི་ཡང་མེདཔ་ཨིན་མས། རྫོང་གི་ཐོག་ཆ་ཚུ་ཡང་དེང་སང་གི་MS ཊུ་བུ་ལར་པའིཔ་གནམ་སྤང་དང་དིང་རི་ཚུ་MS ཤིཊ་དེ་ལས་ལྕགས་ཤོག་ཚུ་ཡང་PPGI ཤིཊ་ཚུ་བཀབ་སྟེ་ཡོདཔ་ཨིན་མས། ཤིང་གི་ཐོབ་ལམ་འདི་ཚུ་ག་ར་དང་ཕུ་གི་ལུགས་སྲོལ་སྦེ་ར་རང་ལོ་ཐོབ་ལམ་འདི་ཁྲི་འདི་ར་ག་ར་ཨ་ནི་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཁྱིམ་ཐོག་འབད་རུང་ད་ཁྱིམ་ཐོག་བཀབ་རུང་ཁྱིམ་ཐོག་ཡང་ང་བཅས་ད་དང་ཕུ་ལུགས་སྲོལ་སྦེ་ར་ཡོད་ལགས། ད་དིང་རི་བཀྲམ་མི་ལོ་ད་ག་དེ་འབད་རུང་ད་ག་ར་དིང་རི་བཀྲམ་ཐངས་འདི་ཚུ་ང་བཅས་ཤིང་གི་སྦེ་བཟོ་བཀོད་འདི་ང་བཅས་ཤིང་གི་བཟོ་བཀོད་འདི་ཨ་ནི་གུ་ལས་ར་ཚད་འདི་ཚུ་ཨ་ནི་སྦེ་བཀལ། ཤིང་གི་དང་ཕུ་གི་ང་བཅས་དིང་རི་འདི་ཚུ་བཟོ་བཟོཝ་ད་ལུ་ག་དེ་སྦེ་བཟོ་ཨིན་ན་ད་འདི་ཚུ་ཡང་དིང་རི་འདི་ཚུ་ཡང་ག་ར་དང་ཕུ་ལུགས་སྲོལ་སྦེ་ར་ང་བཅས་ཀྱི་རང་ལོ་ཐོབ་ལམ་སྦེ་ཁྲི་འདི་ར་ག་ར་ཨ་ནི་སྦེ་བཙུགས་ཅི་ཟེར་ཞུ་ནི་ལགས། ཏེ་ད་རེས་ང་བཅས་ཀྱི་ཤིང་གི་དཔེ་འདི་གཞི་འདི་ང་བཅས་ཤིང་གི་བརྒྱབ་ཞིན་ན་ད་ཁོང་གི་ལྕགས་ཀྱི་སྦེ་ད་ང་གིས་སྦེ་ག་ར་པར་འདི་ཚུ་བཟོ་ཅི། ཨ་ནི་སྦེ་བཟོ་ནི་ཨ་ནི་སྦེ་དགོ་ནི་ཟེར་ཨ་ནི་སྦེ་བཟོ་དགོ་ཟེར་རང་ལོ་ཐོབ་ལམ་ཨ་ནི་སྦེ་ཨིན་ཟེར་ཏེ་ཨ་ནི་སྦེ་ཨིན་ཟེར་སླབ། ཆ་རོགས་འདི་ཚུ་ལུ་ཏེ་ཕར་ལྕགས་ཀྱི་ལཱ་འབད་མི་ཚུ་དང་གཅིག་ཁར་ང་ཡང་གཅིག་ཁར་འདུས་སྦེ་ད་ད་རེས་ག་ར་དིང་རི་འདི་ཚུ་ང་བཅས་པདྨ་དགའ་ཚལ་རྫོང་ནང་འདི་ལགས་ག་ར་ལྕགས་ཀྱི་ཨིན་ལགས། པདྨ་དགའ་ཚལ་རྫོང་གཞིས་གསརཔ་གིས་གློག་མེ་ཡུན་བརྟན་གནས་ཐབས་ལུ་དམིགས་ཏེ་གློག་མེ་ཅ་ཆས་ཚུ་སྤུས་ཚད་དང་ལྡན་ཏོག་ཏོ་བཙུགས་ཡོད་པའི་ཁར་གལ་སྲིད་མེདཔ་ཐལ་རུང་འཇམ་ཏོག་ཏོ་སྦེ་ཐོབ་ཚུགས་པའི་རྒྱ་གར་རྒྱལ་ཁབ་ལས་བཟོ་སྐྲུན་འབད་ཡོད་པའི་ཅ་ཆས་ཚུ་བཙུགས་ཡོདཔ་ཨིན་མས། རྫོང་གཞིས་གློག་མེ་མཐུན་རྐྱེན་སྤེལ་ནི་Power Distribution དོན་ལུ་གློག་ཐག་ཝ་ཡར་མཱལ་ཊི་སི་ཊེ་རེན་ཡོད་མི་ཚུ་ཕྱིའི་མེ་རྐྱེན་ལས་བཟློག་ཚུགས་མི་FRLS་གི་སྤུས་ཚད་དང་ལྡན་མི་ཚུ་བཙུགས་ཡོདཔ་ཨིན་མས། གློག་ཐག་འདི་ཚུ་ཡང་རྫོང་གཞིས་ལུ་དགོ་པའི་གློག་མེ་ནུས་ཤུགས་དང་ལྡན་མི་ཚུ་བཙུགས་ཡོདཔ་མ་ཚད་གློག་ཐག་ཚུ་ཡང་HDPE པའིཔ་ནང་ན་བཙུགས་ཏེ་ཕྱི་ཁར་མིག་གིས་མ་མཐོང་པར་བཙུགས་ཡོདཔ་ཨིན་མས། རྫོང་འདི་ནང་ལུ་བཙུགས་ཡོད་པའི་སོ་ཀེཊ་སུའིཆེས་དང་སུའིཆ་བོགསི་ཚུ་རྒྱ་གར་རྒྱལ་ཁབ་ལས་ བཟོ་སྐྲུན་འབད་ཡོད་མི་ཚུ་བཙུགས་ཏེ་ཡོདཔ་ཨིན་མས། དེ་ཡང་གལ་སྲིད་ཉམས་བཅོས་འབད་དགོཔ་ཐོན་རུང་ཅ་ཆས་འདི་ཚུ་འཇམ་ཏོང་ཏོ་ཐོབ་ཚུགས་པའི་ཁར་ལེགས་ཆ་དང་ལྡན་ཏོག་ཏོ་མཐོང་ཚུགསཔ་ཨིན་མས། སོ་ཀེཊ་འདི་ཚུ་ཡང་རྣམ་པ་མ་འདྲཝ་ལེ་ཤ་ཡོད་པའི་གླ་ལས་ཊའིཔ་ཌི་གི་སོ་ཀེཊ་ཟེར་ཨེ་ཤི་ཡ་ལུང་ཕྱོགས་ཀྱི་གནས་ཚད་དང་ལྡནམ་ཚུ་བཙུགས་ཡོདཔ་ཨིན་མས། རྫོང་གི་ཁང་མིག་ཚུ་ནང་ལས་ཕར་ལའིཊ་ཊིང་ཕིག་ཅར་ཚུ་ཡང་དེང་སང་གི་གློག་མེའི་ནུས་ཤུགས་ཉུང་སུ་འཐེན་མི་ཨེལ་ཨི་ཌི་ལའིཊ་ཚུ་བཙུགས་ཡོདཔ་ཨིན་མས། ཕོལསི་སི་ལིང་ཡོད་སའི་ཁང་མིག་ཚུ་ནང་ལས་ཕར་ཨེལ་ཨི་ཌི་རི་སིསི་ལའིཊ་ཟེར་གནམ་སྤང་དང་འདྲན་འདྲ་སྦེ་བཙུགས་ཏེ་ཡོདཔ་ཨིན་མས། དེ་ལས་ཕོལསི་སི་ལིང་མེད་སའི་ཁང་མིག་ཚུ་ནང་ལས་ཕར་ཨེལ་ཨི་ཌི་སར་ཕེསི་ལའིཊ་ཟེར་གནམ་སྤང་གུ་སྦྱར་ཏེ་བཙུགས་ཡོདཔ་ཨིན་མས། གློག་མེའི་མཐུན་རྐྱེན་ཚུ་ཚད་འཛིན་འབད་ནིའི་དོན་ལུ་ཨེམ་སི་བི་ཨེམ་སི་སི་བི་དང་བཱས་བཱར་ཅེམ་བར་ཚུ་ཡང་གློག་མེའི་ནུས་ཤུགས་ཀྱི་གནས་ཚད་དང་མཐུན་པའི་ཁར་སྤུས་ཚད་དང་ལྡན་མི་ཚུ་བཙུགས་ཏེ་ཡོདཔ་ཨིན་མས། བཀག་འཛིན་གྱི་འཕྲུལ་ཆས་ཨེམ་སི་བི་ཚུ་ཡང་ཁང་མིག་རེ་རེ་གི་གློག་མེའི་ནུས་ཤུགས་ཐེག་ཚད་ཚུ་དབྱེ་ཞིབ་འབད་ཞིནམ་ལས་བཙུགས་ཡོད་པའི་ཁར་སྤྱིར་བཏང་ཁྱིམ་གྱི་ཐོབ་ཐང་གི་འཕྲུལ་ཆས་འདི་ཚུ་ཊའིཔ་ཀརབ་སི་དང་བི་གི་གནས་ཚད་ཚུ་བཙུགས་ཡོདཔ་མ་ཚད་འཕྲུལ་ཆས་འདི་ཚུ་ཉེན་སྲུང་དང་ལྡན་མིའི་དོན་ལུ་ཌིསི་ཊི་བིའུ་ཤཱན་བོཌ་ཚུ་ནང་བཙུགས་ཏེ་ཡོདཔ་ཨིན་མས། སྒྲོམ་འདི་ནང་ལས་ཕར་ཨེམ་སི་བི་དང་གཞན་གྱི་འཕྲུལ་ཆས་འདི་ཚུ་ལེགས་ཤོམ་སྦེ་ཞིབ་སྟེ་མེ་རྐྱེན་ལས་བཟློག་ཚུགས་པའི་ཉེན་སྲུང་གི་གནས་ཚད་ཁར་བཙུགས་ཡོདཔ་ཨིན་མས། གློག་མེ་ལས་བརྟེན་པའི་རྐྱེན་ངན་ཚུ་མི་འབྱུང་ནིའི་དོན་ལུ་རྫོང་གི་ཁང་ཁྱིམ་རེ་རེ་ལུ་རྒྱ་གར་ལས་བཟོ་སྐྲུན་འབད་ཡོད་པའི་ཨེལ་བི་པེ་ནལ་བོཌ་ཚུ་བཙུགས་ཏེ་ཡོདཔ་ཨིན་མས། ཁང་ཁྱིམ་འདི་ནང་གློག་མེའི་ནུས་ཤུགས་ག་དེམ་ཅིག་ལག་ལེན་འཐབ་ཨིན་ན་མཐོང་ཚུགས་ནིའི་དོན་ལུ་འཕྲུལ་ཆས་ཨེམ་མི་ཊར་དང་བོལ་མི་ཊར་ཚུ་ཡང་པེ་ནལ་དང་གཅིག་ཁར་བཙུགས་ཏེ་ཡོདཔ་ཨིན་མས། དེ་བཟུམ་མའི་སྟོབས་ཅན་གྱི་འཕྲུལ་ཆས་ཚུ་བཙུགས་ཐོག་ལས་ཁང་ཁྱིམ་འདི་ནང་ལུ་གློག་མེ་ལས་བརྟེན་པའི་དཀའ་ངལ་ག་བཟུམ་ཐོན་རུང་མགྱོགས་པ་སེལ་ཚུགས་པའི་ཁར་ཁང་ཁྱིམ་ཚུ་ནང་ལས་ཕར་གློག་མེ་འཇམ་ཏོང་ཏོ་སྦེ་སྤེལ་ཚུགསཔ་ཨིན་མས། གློག་མེའི་མཐུན་རྐྱེན་ཚུ་མེན་ཀོན་ཊོལ་པེ་ནལ་བོཌ་ལས་ཁང་ཁྱིམ་རེ་རེའི་ཀོན་ཊོལ་པེ་ནལ་བོཌ་ཚུན་ལྷོད་ཐབས་ཀྱི་དོན་ལུ་ཀེ་བཱལ་ཊེན་ཆ་ཚུ་བཟོ་ཐོག་ལས་གློག་ཐག་ཨར་མོཌ་ཨན་ཌར་གརའུནཌ་ཀེ་བཱལ་ཚུ་བཙུགས་ཏེ་ཡོདཔ་ཨིན་མས། གློག་ཐག་ཚུ་ག་ར་ས་དོང་ཀེ་བཱལ་ཊེན་ཆ་ཚུ་ནང་ལས་ཕར་བཙུགས་ཏེ་ཡོདཔ་ཨིན་མས། དེ་སྦེ་འབད་དགོ་མི་འདི་ཡང་གློག་ཐག་ཚུ་མེདཔ་མི་བཏང་ནིའི་ཐབས་དང་གལ་སྲིད་བཅོ་ཁ་འབད་དགོཔ་ཐོན་རུང་འཇམ་ཏོང་ཏོ་སྦེ་འབད་ནིའི་དོན་ལུ་ཨིན་མས། རྫོང་གཞིས་འདི་གནམ་ཉིན་མ་ཕྱོགས་བཞི་ག་ལས་མཇལ་རུང་མཛེས་ཆ་དང་ལྡན་ཏོག་ཏོ་སྦེ་མཇལ་ཚུགས་དོ་བཟུམ་གནམ་ཕྱི་རུ་ཡང་མཛེས་ཆ་དང་ལྡནམ་སྦེ་མཇལ་ཐབས་ཀྱི་དོན་ལུ་རྫོང་གི་ཕྱི་ཁ་ལས་ཕར་ཨེལ་ཨི་ཌི་ཕླཌ་ལའིཊ་ཚུ་བཙུགས་ཏེ་ཡོདཔ་ཨིན་མས། ཧེ་མའི་ས་ཁྲ་དང་འཁྲིལ་བ་ཅིན་ཕྱི་ཁ་གི་ཨའུཊ་ཌོར་ཨི་ལུ་མི་ནེ་ཤཱན་འདི་མེད་དེ་འབད་རུང་ལོག་ཤུལ་ལས་ལས་ཁུངས་ཀྱི་ཁ་ཐུག་ལས་རྫོང་གཞིས་འདི་མཛེས་ཆ་དང་ལྡན་ཏོག་ཏོ་སྦེ་མཇལ་ཐབས་ཀྱི་དོན་ལུ་ཨའུཊ་ཌོར་ཨི་ལུ་མི་ནེ་ཤཱན་ཚུ་ཡང་བཙུགས་ཡོདཔ་ཨིན་མས། རྫོང་གི་ཕྱི་ནང་གི་གློག་མེ་ཚུ་ཕུན་སུམ་ཚོགས་ཏོག་ཏོ་སྦེ་བཙུགས་ཚར་བའི་ཤུལ་ལས་གློག་ཆས་དང་གློག་མེའི་ཞབས་ཏོག་ཚུ་ཡུན་བརྟན་གྱི་རིང་ལུ་གནས་ཐབས་ཀྱི་དོན་ལུ་འབྲུག་གློག་མེ་ལས་འཛིན་རྫོང་ཁག་བདག་སྐྱོང་སྲོལ་འཛིན་ལས་ཁུངས་དང་ལས་འགུལ་གྱི་མི་ངོམ་ཚུ་གིས་སྦེ་གློག་མེའི་སྤུས་ཚད་ཚུ་སྤྱིར་བཏང་གློག་མེའི་གནས་ཚད་དང་འཁྲིལ་མ་འཁྲིལ་གྱི་དབྱེ་ཞིབ་ཚུ་འབད་ཡོདཔ་ཨིན་མས། དབྱེ་ཞིབ་ཚུ་གི་གྲས་ལས་ཀོན་ཊི་ནུ་ཊི་ཊེསཊ་ཨར་ཐིང་ཊེསཊ་དང་ཨིན་སུ་ལེ་ཤཱན་ཊེསཊ་ཚུ་འབད་བའི་ཁར་དབྱེ་ཞིབ་ཀྱི་སྙན་ཞུ་དང་འཁྲིལཝ་ད་རྫོང་གཞིས་འདི་ནང་ལུ་བཙུགས་ཏེ་ཡོད་མི་གློག་མེའི་མཐུན་རྐྱེན་དང་ཅ་ཆས་ཚུ་གནས་ཚད་དང་མཐུནམ་སྦེ་ཐོན་ཡོདཔ་ཨིན་མས། གལ་སྲིད་གློག་མེ་ལས་བརྟེན་པའི་མེ་རྐྱེན་རེ་བྱུང་པ་ཅིན་རྫོང་གཞིས་འདི་མེ་རྐྱེན་ལས་བཟློག་པའི་དོན་དུ་ཕ་ཡར་ཨ་ལཱརམ་སིསི་ཊེམ་ཚུ་བཙུགས་ཏེ་ཡོདཔ་ཨིན་མས། ཕ་ཡར་ཨ་ལཱརམ་ཌི་ཊེག་ཊར་ཚུ་ཁང་མིག་རེ་རེ་ནང་བཙུགས་ཡོདཔ་ལས་མེ་རྐྱེན་རེ་བྱུངམ་ད་མི་མེད་དེ་འབད་རུང་འཕྲུལ་ཆས་ཀྱི་ཐོག་ལས་བརྡ་སྤྲོད་འབདཝ་ཨིན་མས། ལས་འགུལ་འདི་གནམ་ལོ་2009ལུ་གཞི་བཙུགས་འབད་དགོཔ་ཨིན་རུང་དེ་ནང་ལུ་ས་ཆ་མཁོ་སྒྲུབ་ཀྱི་བྱ་རིམ་ལེ་ཤ་ཡོདཔ་ལས་བརྟེན་ཏེ་ལས་འགུལ་འདི་གནམ་ལོ་2012ལས་བརྒལ་ འགོ་བཙུགས་མ་ཚུགས་པས། མ་གཞི་གི་ལས་འགུལ་འདི་གནམ་ལོ་2018ལུ་མཇུག་བསྡུ་དགོཔ་ཨིན་རུང་ས་ཁྲ་བསྐྱར་ཞིབ་འབདཝ་ལས་ལས་འགུལ་འདི་ལོ་ངོ་གཉིས་ཀྱི་རིང་ལུ་ཕར་འགྱངས་འབད་དགོཔ་ཐོན་ཡོདཔ་ཨིནམ་ལས་མ་དངུལ་གྱི་ཟད་འགྲོ་ཡང་ཡར་སེང་འགྱོ་ཡོདཔ་ཨིན་མས། ལོ་ངོ་དགུ་སོང་སོང་འགོར་དགོ་མི་གི་རྒྱུ་མཚན་འདི་ཡང་ཏེ་ཁ་གསལ་སྦེ་ཞུ་ནི་ཡོད་ལགས། ཏེ་ཧེ་མ་འདི་སྒང་ས་ཁྲ་འདི་བཟོ་བཀོད་འབད་བའི་སྒང་ལུ་ཏེ་ང་བཅས་ཀྱི་དབུ་རྩེ་འདི་འདི་སྒང་གཟིགས་རེ་སྦེ་སྡོད་ནུག་ལགས། ཏེ་ད་རེས་དབུ་རྩེ་སྦེ་ང་བཅས་ཀྱིས་ད་ལྟོ་གཟིགས་ས་ཡོད་མི་འདི་ལོག་ཤུལ་ལས་སྦེ་བཟོ་བཀོད་གསརཔ་བཟོ་སྟེ་གིས་སྦེ་ས་ཁྲ་འདི་ཚུ་གསརཔ་བཟོ་སྟེ་གིས་སྦེ་ཏེ་ཨ་ནི་སྦེ་འབདཝ་ཨིན་ཟེར་ཞུ་ནི་ལགས། ཏེ་ས་ཁྲ་འདི་གསརཔ་བཟོ་བའི་སྒང་ལས་འདི་ནང་ལུ་ཏེ་ང་བཅས་ཀྱི་ཏེ་གཞན་མི་ང་བཅས་ཀྱི་ནང་ལུ་བོ་ལོག་C་D་Eཟེར་ཡོད་ལགས། ཏེ་འདི་ཚུ་ང་བཅས་ཀྱིས་ལཱ་འདི་ཚུ་ག་ར་འབད་ཚར་ཡི། ཏེ་བོ་ལོག་Aདང་Bའདི་ང་བཅས་ཀྱིས་གཞན་སྡེ་བཞི་གིས་འབད་བ་ཅིན་ང་བཅས་ཀྱིས་འདི་ཚུ་ལཱ་འགོ་བཙུགས་ཚུགས་ཟེར་ཞུ་ནི་ལགས། ཨིན་ཟེར་ཅི་རུང་ཏེ་དབུ་རྩེ་གི་ས་ཁྲ་འདི་མ་ལྷོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ང་བཅས་ཀྱིས་ད་ཊེཀ་ནི་ཀཱལ་ནང་འབད་བ་ཅིན་འདི་ནང་ལུ་ཕུ་ཊིང་འདི་ཚུ་ཏེ་ང་བཅས་ཀྱིས་ཕུ་ཊིང་འདི་ཚུ་མ་འདྲཝ་ཡོདཔ་ལས་བརྟེན་ཏེ་གིས་སྦེ་འདི་གིས་སྦེ་ང་བཅས་ཀྱི་བོ་ལོག་Aདང་Bནང་ལུ་ཏེ་འདི་གི་རྩིག་གྱང་འདི་ཚུ་ལུ་གནོད་སྐྱོན་མི་འབྱུང་ག་ཟེར་མནོ་སྟེ་གིས་སྦེ་ཏེ་ང་བཅས་བོ་ལོག་Aདང་Bཚུ་འདི་ནང་ལུ་དཀར་ཆག་ལུས་དགོ་མི་འདི་དེ་སྦེ་ཨིན་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ལས་འགུལ་འདི་ཡོདཔ་ཅིག་ལོ་ངོ་གཉིས་དེ་ཅིག་གི་རིང་ལུ་ཏེ་ལཱ་འདི་ཚུ་གྲུབ་འབྲས་བྱུང་མ་ཚུགས་ཟེར་ཞུ་ནི་ལགས། ཨིན་རུང་གི་ལས་འགུལ་སྔོན་རྩིས་འདི་ས་ཡ་461ལས་བརྒལ་མེདཔ་ཨིན་རུང་ས་ཁྲ་བསྐྱར་བཟོ་ལས་བརྟེན་རྒྱ་གཞུང་ལས་ལྷན་ཐབས་ཀྱི་མ་དངུལ་གྲོགས་རམ་ས་ཡ་69ཁ་སྐོང་གནང་ཡོདཔ་ཨིན་མས། དེ་ལས་ལས་འགུལ་འདི་ས་གནས་མཐའ་ཟུར་ཅིག་ནང་ཆགས་ཡོདཔ་དང་ལམ་གྱི་གནས་སྟངས་ཡང་སྐྱོ་དྲགས་ཡོདཔ་ལས་བཟོ་རིག་ཅ་ཆས་ཚུ་མཁོ་སྒྲུབ་འབད་ནི་ལུ་ལཱ་ཁག་བཏང་སྟེ་ཡོདཔ་ཨིན་མས། དེ་ལས་འཛམ་གླིང་རྒྱལ་ཁབ་ནང་ལུ་ཧེ་མ་མ་བྱུང་བའི་ནད་ཡམས་ཀོ་བིཌ་19ཁྱབ་ཆེ་སུ་ཅིག་སྦེ་ཐོན་ཡོདཔ་ལས་རྒྱལ་ཁབ་ནང་ལུ་འགྲོ་འགྲུལ་བཀག་དམ་མང་རབས་ཅིག་འབད་མི་དང་དེའི་ནང་དོན་ཉིད་ལས་རྒྱ་གར་རྒྱལ་ཁབ་ནང་གནས་སྟངས་འཚུབ་དྲགས་སྦེ་ཡོད་མི་ལས་བརྟེན་ཅ་ཆས་ཚུ་ནང་འདྲེན་འབད་ནི་ལུ་རྒྱ་སྒོའི་ལམ་ལུགས་ལེ་ཤ་བསྟུན་དགོཔ་ཡོདཔ་ལས་ཅ་ཆས་ཚུ་དུས་ཚོད་ཁར་མཁོ་སྒྲུབ་འབད་མ་ཚུགས་པས། རྒྱུ་མཚན་དེ་ལས་བརྟེན་ལས་འགུལ་འདི་དོ་རུང་ཟླ་ངོ་དྲུག་གི་ཕར་འགྱངས་འབད་དགོཔ་ཐོན་མི་དང་འབྲེལ་ལས་འགུལ་ཟད་འགྲོ་ཡང་ཡར་སེང་འགྱོ་སྟེ་མ་དངུལ་ཟད་རྩིས་ཡོངས་བསྡོམས་ས་ཡ་672ལྷག་ཙམ་ཅིག་གནས་ཏེ་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་སྐར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ན་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COEདང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཧ་ཟས་འཛུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གིས་ཧ་ཟས་འཛུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་ཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གི་མཐར་འཁྱོལ་བའི་ཞི་འཇམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་འདི་གིས་ཧ་ཟས་འཛུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་འཕྲི་སྦྱོར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། འདི་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱིས་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་ཀེ་ཇི་རེ་ལུ་དངུལ་ཀྲམ་50གི་ཁེ་ཐི་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་བཏབ་སྦེ་ཀེ་ཇི་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། འཕྲི་སྦྱོར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་ཞི་འཇམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟས་འཛུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། འདི་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟས་འཛུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟས་འཛུགས་སྐྱོང་པ་ག་ར་ལུ་ཁྲལ་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ར་མིག་ལུ་ཏེ་ཨ་ལུ་ཏི་གོ་དོ་མས། ཨ་ལུ་ཏི་གི་བློ་གི་ལན་གྱིས་ཚ་བ་སྦེ་ལྡོག་ས་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོང་། ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་ཞུ། ཡོ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཅང་ཏྲ་ཧྲ་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ་ལགས། ཏེ་དེ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་དགེ་ལེགས་ཕུག་ཁྲོམ་སྡེ་ལུ་ཏེ་དགེ་ལེགས་ཕུག་གི་ས་གོ་ནང་ཡོད་མི་སྨན་ཤིང་སྐྱེད་ཚལ་གླིང་ག་གི་ས་ཁྲམ་དེ་རྩིས་སྤྲོད་གནང་ཡི། དངུལ་རྩིས་ལྷན་ཁག་གིས་ད་ལས་ཕར་ལྷོ་ཕྱོགས་ཀྱི་ཏེ་ས་མཚམས་འཛུལ་སྒོ་ཚུ་ནང་ལས་ཏེ་ཚོང་འབྲེལ་གྱི་དོན་ལུ་མེན་པའི་ལག་པར་གསརཔ་དགོ་མི་གི་ཏེ་ཅ་ལ་ཚུ་གུ་ཁྲལ་མི་བཀལ་ནི་སྦེ་ཐག་བཅད་ཡོདཔ་ཨིན་པས། འབྲུག་ཨོ་ལིམ་པིག་ཚོགས་པ་གིས་ཏེ་ཨེ་ཤི་ཡ་ལུ་ཨོ་ལིམ་པིག་གི་རྩེད་རིགས་ཡར་དྲག་གཏང་ནི་ལུ་ཏེ་རྒྱབ་སྐྱོར་འབད་ཡོད་མི་ལུ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་ལས་ངོས་འཛིན་གྱི་རྟགས་མ་ཐོབ་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རེས་དགེ་ལེགས་ཕུག་ཁྲོམ་སྡེ་ལུ་ཏེ་དགེ་ལེགས་ཕུག་གི་ས་གོ་ནང་ཡོད་མི་སྨན་ཤིང་སྐྱེད་ཚལ་གླིང་ག་གི་ས་ཁྲམ་དེ་རྩིས་སྤྲོད་གནང་ཡི། ཏེ་ས་ཁྲམ་དང་གཅིག་ཁར་བཀའ་ཤོག་དེ་ཡང་ཏེ་དགེ་ལེགས་ཕུག་ཁྲོམ་དཔོན་གྱིས་འགོ་ཁྲིད་འབད་དེ་འགོ་དཔོན་ཚུ་གིས་ཏེ་ཐིམ་ཕུག་ལུང་ཐིམ་ཕུག་ལུ་སྐྱབས་རྗེ་གི་ཏེ་གཟིམ་ཅུང་ནང་ལས་ཞུ་ཡོདཔ་ཨིན་པས། ཏེ་སྐྱབས་རྗེ་མཆོག་གིས་ཏེ་བཀའ་ཤོག་དེ་ཡང་སྤྱི་ཟླ་འདི་གི་སྤྱི་ཚེས་9ལུ་མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་གི་ཏེ་དགའ་སྟོན་དང་འབྲེལ་གནང་ནུག། ཏེ་དགེ་ལེགས་ཕུག་བསམ་གཏན་གླིང་རྒེད་འོག་ནང་ལུ་ཡོད་མི་ས་ཆ་ཨེ་ཀར་5དེ་ཡང་ཏེ་སྐྱབས་རྗེ་རིན་པོ་ཆེ་ལུ་ནང་ཚན་གཉིས་ཀྱིས་ཕུལ་ཡོདཔ་ད་སྐྱེད་ཚལ་གླིང་ག་བཟོ་ནི་གི་དོན་ལས་གཞུང་གིས་དངུལ་ཀྲམ་ས་ཡ་16འགྲོ་སོང་བཏང་ནུག། བསམ་རྩེ་རྣམ་རྒྱལ་ཆོས་གླིང་རྒེད་འོག་གི་ཏེ་མི་སེར་ཚུ་འཕྲལ་ཁམས་ཅིག་ཁར་རྒེད་འོག་ལྟེ་བའི་གི་ལམ་ཀི་ལོ་མི་ཊར་4འབད་མི་ཅིག་རྩི་ནག་བཏང་ཡོད་མི་གི་སྤུས་ཚད་ལུ་བལྟ་སྟེ་ཚ་གྱང་ལངས་ཏེ་འདུག། ཏེ་དེ་ཡང་རྒེད་འོག་ལྟེ་བའི་གི་ལམ་རྩི་ནག་བཏང་སྟེ་གངམ་མ་འགྱོ་ལས་ག་ར་ཏེ་འབོག་འགྱོ་སྟེ་སྦེ་ཏེ་ལམ་ཚུ་ག་ར་ཧོ་ཀ་ཐོན་དོ་ཡོདཔ་ཨིན་པས། ཏེ་རྒེད་འོག་ལྟེ་བའི་གི་ལམ་དེ་སྤྱི་ལོ་2017ལུ་བསལ་ནུག། རྣམ་རྒྱལ་ཆོས་གླིང་རྒེད་འོག་ལྟེ་བའི་ལམ་འདི་གིས་རྒེད་འོག་འདི་ནང་གི་ཁྱིམ་གུང་པ་650ལྷགཔ་ཅིག་ལུ་ཕན་ཐོགས་ཡོདཔ་ཨིན་པས། ཨིན་རུང་ལམ་འདི་རྒྱ་ཆུང་བའི་ཁར་བདེ་ཏོག་ཏོ་མེདཔ་ལས་དུས་ཅི་ལོ་འགོ་བཙུགས་ཁམས་ཅིག་ཁར་རྒེད་འོག་བདག་སྐྱོང་གིས་ལམ་འདི་བཅོ་ཁ་རྐྱབ་སྟེ་རྩི་ནག་བཏང་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མི་དང་ལམ་འདི་རྩི་ནག་བཏང་སྟེ་ཟླཝ་དག་པ་ཅིག་གི་རྒྱབ་ལས་ར་ཉམས་ཆག་ཤོར་དོ་ཡོད་མི་ལུ་སེམས་དང་མ་ལྡན་ཟེར་ཨིན་མས། र हामी पब्लिकले हेर्दा हामी अब गाडी चलाउने मान्छेले चाहिँ ལམ་གྱི་གནས་སྟངས་འདི་ལེགས་ཤོམ་མེད་པའི་ཁར་ད་རེས་རྩི་ནག་བཏང་ནི་གི་ལཱ་འདི་ཡང་ལེགས་ཤོམ་ཅིག་སྦེ་མ་འབད་བས། ཏེ་ག་དེམ་ཅིག་སྦེ་ལམ་འདི་བདའ་སྟེ་སྣུམ་འཁོར་སྦོམ་ཚུ་འོང་པ་ཅིན་བདུན་ཕྲག་གཅིག་ནང་ར་ལམ་ག་ར་མེདཔ་བཏང་ད་པས། कुद्यो भने त सबै नै उक्किने यो छ। ལམ་རྩི་ནག་བཏང་ནི་གི་ལཱ་འདི་བྱཱར་ཆརཔ་རྐྱབ་པའི་གི་དུས་ཚོད་ཁར་འགོ་བཙུགས་ཡི། དེ་གིས་སྦེ་ལམ་ག་ར་ཧ་ཀ་ཧོ་ཀ་ཐོན་ཏེ་སྦེ་ཧེ་མ་བཟུམ་སྦེ་ར་འགྱོ་དེས། འདི་ལུ་རྒེད་འོག་བདག་སྐྱོང་དང་འཁྲིལ་བ་ཅིན་ཁག་འབགཔ་འདི་གིས་ལམ་འདི་རྩིས་སྤྲོད་པའི་སྐབས་དུས་ཚོད་བྱིན་ཏེ་ཡོད་མི་གི་ཧེ་མ་ལས་མེདཔ་ཐལ་སོང་པ་ཅིན་ཁག་འབགཔ་འདི་གིས་ར་དུས་ཚོད་ལས་བཅོ་ཁ་རྐྱབ་དགོ་པའི་ཡོད་ཟེར་ཨིན་མས། ད་རུང་རྒེད་འོག་གིས་ཁག་འབགཔ་འདི་ལུ་ལམ་གྱི་གནས་སྟངས་ཀྱི་སྐོར་ལས་སྙན་ཞུ་འབད་དེ་ཡོདཔ་མ་ཚད་ཁག་འབགཔ་འདི་གིས་ཡང་ལཱ་ལོག་སྟེ་འབད་དགོཔ་ཡོད་མི་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་འབད་ནི་སྦེ་ཁས་ལེན་འབད་ཡི་ཟེར་བཤད་ཅི། ཏེ་ལམ་རྩི་ནག་བཏང་ནི་གི་ལཱ་འདི་ཡང་དུས་ཅི་སྤྱི་ཟླ་དྲུག་པའི་ཟླ་མཇུག་ལུ་མཇུག་བསྡུ་ཡོདཔ་ད་ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་ཕྱེད་དང་ལྔ་ལྷགཔ་ཅིག་གནས་ནུག། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལོ་ལྟར་ཉིནམ་བཞི་གི་ཏེ་ཐིམ་ཕུག་ཚེས་10འདི་ད་རིས་གྲོལ་ཡོདཔ་ད་ཏེ་དེ་སྒང་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་མི་སྟོང་ཕྲག་ལས་བཅད་མི་ཚུ་གུ་རུ་མཚན་བརྒྱད་ཀྱི་ཏེ་དབང་ཞུ་བར་འཛོམས་ནུག། ཏེ་ཚེས་10གི་དུས་སྟོན་དང་གཅིག་ཁར་ལུ་ཉིནམ་དག་པ་ཅིག་གི་རིང་ཐིམ་ཕུག་ཁྲོམ་གྱི་སྦུག་ལུ་ཚོང་རྐྱབ་མི་ལུ་བརྟེན་ཏེ་སྦེ་ཏེ་ཚོང་ཉོ་མི་ཡང་ལེ་ཤ་ར་འཛོམས་ཡོདཔ་ཨིན་མས། ཚེས་10གི་དུས་སྟོན་འདི་ནང་ཐིམ་ཕུག་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལས་མི་ཚུ་གིས་གཟབ་སྤྲོས་སྒྲིག་སྟེ་ཚེས་10མཇལ་བར་འོང་ནུག། ཏེ་ད་རིས་ཚེས་10གྲོལ་མི་དང་གཅིག་ཁར་གིང་དང་ཚོགས་གླིང་དེ་ལས་གུ་རུ་མཚན་བརྒྱད་ཀྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ཡོདཔ་ཨིན། ཐིམ་ཕུག་ཚེས་10འདི་རྒྱལ་ཁབ་ནང་ལུ་དུས་སྟོན་སྦོམ་ཤོས་ཅིག་ཨིནམ་ལས་དུས་སྟོན་འདི་ཁར་རྒྱལ་ཁབ་ནང་འཁོད་ཀྱི་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ལས་ལྟ་བཤལ་ཚུ་འཛོམས་པའི་དུས་ཚོད་ཅིག་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་གྱི་ཚོང་པ་ཚུ་གིས་སླབ་མི་ནང་དེ་བཟུམ་གྱི་དུས་སྟོན་ནང་ལུ་ཁོང་ཆ་ཁྱབ་ཚོང་རྙིངམ་ཚུ་གོང་མར་ཕབ་སྟེ་བཙོང་ནི་གི་གོ་སྐབས་ཅིག་ཨིན་པས་ཟེར་བཤད་ཅི། ལོག་ཌའུན་གྱི་ཐད་ལུ་ང་བཅས་ར་ད་ཚོང་ག་ར་ལུ་དཀའ་ངལ་ཕོག་སྟེ་ར་གཞུང་དང་མི་སེར་ཚུ་ག་ར་ཅོག་འཐདཔ་ལགས། ཏེ་ད་རེས་ཏེ་གོ་སྐབས་ཨ་ནི་བཟུམ་ཅིག་གོང་ཁ་བཟང་པོའི་ནང་ལས་ནཱ་ཚོང་འདི་དུམ་གྲ་རེ་ད་སི་ཊོག་རྙིངམ་འདི་ཚུ་ད་ཅ་ལ་ལྷག་འཕྲོ་ལུས་མི་རེ་འབད་རུང་ད་ཚོང་ཁེབ་ས་རེ་འབད་རུང་ད་ཁེ་ཕན་འདི་ག་ར་ལུ་བྱུང་སྟེ་ཡོད། ད་ཚོང་ནཱ་གཞུང་གི་འགྲོ་ལམ་དང་འཁྲིལ་བ་ཅིན་ད་རོགས་ཨ་ནི་སྦེ་གོ་སྐབས་འདི་བྱིནམ་ད་ལུ་སེམས་དགའ་ཡི་ལགས་ཟེར་ཞུ་ཡི། ད་དེ་སྦེ་མེད་པ་ཅིན་མ་པ་ད་ཚོང་ད་ཨ་ད་བཟུམ་སྦེ་ར་ཚོང་འདི་འབད་བ་ཅིན་ད་ང་བཅས་ཚོང་ཁང་གླ་འདི་ལཱ་ཁག་འདུག། ཨིན་རུང་ལྕང་གླིང་མའི་ཐང་གི་ས་གོ་ནང་ཚོང་རྐྱབ་མི་ཚུ་ཁ་ཙ་ལས་སྒོ་བསྡམས་ཡོདཔ་ལས་ས་གོ་དེ་ཁར་ཚོང་རྐྱབ་མི་ཚུ་ཚོང་ཚེས་བཅུ་མཇུག་བསྡུ་བསྡུ་རྐྱབ་མ་བཅུག་མི་ལུ་བརྟེན་སེམས་དང་མ་ལྡནམ་འདུག། ད་རིས་ཚེས་བཅུ་མཇུག་བསྡུ་ཚེས་བཅུ་མཇུག་ད་རིས་མས་སྨོ་ལགས། ཏེ་ཨ་ནི་བཟུམ་སྦེ་ཏེ་མེ་ལ་ཏེ་ད་རིས་མཇུག་སྦེ་བཞག་པ་ཅིན་ཏེ་ང་བཅས་ཆ་ཁྱབ་ཀྱི་དོན་དག་ལུ་ནཱ་ཚོང་ཁང་བཙུགས་མི་ཆ་ཁྱབ་དོན་དག་ལུ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ལགས། ཏེ་ཨ་ཙི་ཡོད་རུང་ཏི་རུ་རྫོགས་སོ་ནི་མས་པ་ལགས། ད་ཚེས་བཅུ་འདི་ད་རིས་མཇུག་མས། ཏེ་ང་བཅས་ཀྱི་ལས་རིམ་འདི་ཁ་ཙ་ལས་མཇུག་བསྡུ་ཡི་ལགས། ད་ཁ་ཙ་ཕྱི་རུ་ལས། ཏེ་ཨ་ནི་འབདཝ་ད་ཏེ་ཨ་རྟག་འབད་བ་ཅིན་ཚེས་བཅུ་མཇུག་བསྡུ་ནི་དེ་གཅིག་ཁར་མེ་ལ་གཅིག་ཁར་མཇུག་བསྡུ་ཡི་ལགས། ད་ལྟོ་ཚུན་ཚོད་ཨ་ནི་སྦེ་ར་མཇུག་བསྡུ་ཡི་པ་ལགས། ད་ད་རེས་དུས་ཚོད་ག་དེ་སྦེ་ཨིན་ན་མ་ཤེས་ལགས། ད་26 འདི་ལཱསཊ་ཌེ་འདི་བཞག་ད་པ་ཅིན་བཞག་ད་པ་ཅིན་རོགས་ཚེས་བཅུ་མཇལ་མི་འདི་ཚུ་འདུག་སྨོ་ལགས། ལོ་གཅིག་ནང་ལུ་ང་བཅས་ཐིམ་ཕུག་ལུ་ལགས་ཚེས་བཅུ་ཟེར་རུང་ག་ཅི་འབད་རུང་སྨོ་ལགས་ཚར་གཅིག་མས་ལགས། ཏེ་ཁ་ཧེ་མ་ཏེ་ཀོ་བིཌ་ལུ་ཨ་ནི་བཟུམ་གྱི་རོགས་ཕམ་སྤུན་ཆ་འདི་ཚུ་འཛོམས་ནི་ནཱ་ལས་ཕར་འོང་ནི་གི་ཡང་གོ་སྐབས་ཡང་མིན་འདུག། ད་གོ་སྐབས་ཡོདཔ་ད་ལུ་ད་ད་རིས་ང་བཅས་ཀོ་ལོསི་རྐྱབ་ད་ལུ་ལགས་ང་འདི་ཕར་ཨིན་ལཱསཊ་ནང་ཨིན། ཏེ་མི་སེར་འདི་ཚུ་འོངམ་མས་ལགས། མོག་མོག་བཟའ་དགོ་མནོ་ཨ་ནཱ་ཅིལ་ཌེན་པཱརཀ་ཨ་ནཱ་ར་ཨིན་ལགས། མོག་མོག་བཟའ་དགོ་མནོ་ཁ་སྐོམ་ཇུསི་འཐུང་དགོ་མནོ་འོངམ་ད་ང་བཅས་ཡ་ག་ཅི་འབད་ན་ད་ད་རིས་ཉིནམ་གཅིག་འདི་བ་ཡ་ང་བཅས་ཚེས་བཅུ་ཨིན་ཟེར་ལགས། ཚེས་བཅུ་གི་དུས་སྟོན་དང་གཅིག་ཁར་ངལ་འཚོ་ཡང་ཡོདཔ་ལས་འབྲུག་ཁས་བླངས་རི་མོ་ཚོགས་པ་གིས་རི་མོའི་དུས་སྟོན་ཡང་བརྩི་སྲུང་འབད་ནུག། ང་བཅས་ནཱ་ལུ་ཨཱརཊ་གི་སྨོ་ལགས། ཨཱརཊ་འདི་ག་དེམ་ཅིག་ཁག་ཆེ་བས་ན་ཨ་ལུ་འདི་ཚུ་དོན་ལུ་ཨ་ནི་སྟོན་ནི་རྩིས་རྐྱབ་ཨིན་ལགས་ག་ར་ལུ། ཏེ་ཨ་ནི་འབད་བའི་ཞོར་ཁ་ལུ་ང་བཅས་ནཱ་ལུ་ཨ་ལུ་འདི་ཚུ་གིས་སྦེ་ཨཱརཊ་ལའིབ་ཨཱརཊ་ཟེར་སླབ་མས་པ་ལགས། ཨ་ནི་པར་འདི་ཚུ་འབྲི་བའི་སྒང་ཡོདཔ་ཨིན་ལགས། ང་བཅས་ནཱ་ལུ་མིའུ་རལ་ཨཱརཊ་ཟེར་མི་ཅིག། དེ་ལས་ཕར་ཁ་ཐུག་འབད་བ་ཅིན་ཝཱསཊ་གི་ཨཱར་ཊིསཊ་འདི་ཚུ་སྨོ་ལགས། ཨ་ནི་པར་འབྲི་མི་ཚུ་ཁོང་ར་ཕར་སྡོད་དེ་གདོང་ཁར་སྦེ་ར་པར་འབྲི་བའི་སྒང་ཡོད། དེ་བཟུམ་སྦེ་ཅོག་འཐདཔ་སྦེ་རོགས་སྙན་ཆ་དཀྲོལ་མི་འདི་ཚུ་ཞབས་ཁྲ་འཐེན་མི་འདི་ཚུ་ཡོདཔ་ཨིན། དེ་ལས་ཞབས་ཁྲ་རྐྱབ་མི་འདི་ཚུ་ནཱ་ག་ར་འཛོམས་ཏེ་གིས་ཏེ་ང་བཅས་ག་ར་ཨཱརཊ་འདི་ག་དེམ་ཅིག་ཁག་ཆེ་བས་ན་ཨ་ལུ་འདི་ཚུ་དེ་ལས་སྟོན་ནི་རྩིས་རྐྱབ་ཨིན། ཐིམ་ཕུག་ཚེས་བཅུ་འདི་དུས་རབས་15པའི་ནང་སྡེ་སྲིད་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ཨོ་རྒྱན་གུ་རུ་རིན་པོ་ཆེ་ལུ་རྒྱུད་བསྟོད་ཞུ་ནི་དང་དུས་སུ་དམ་ལུ་བཏགས་པའི་ཉིནམ་ཅིག་སྦེ་བརྩི་སྲུང་ཞུཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དངུལ་རྩིས་ལྷན་ཁག་གིས་ད་ལས་ཕར་ལྷོ་ཕྱོགས་ཀྱི་ཏེ་ས་མཚམས་འཛུལ་སྒོ་ཚུ་ནང་ལས་ཚོང་འབྲེལ་གྱི་དོན་ལུ་མེན་པའི་ལག་པར་གསར་པ་འོང་མི་གི་ཏེ་ཅ་ལ་ཚུ་གུ་ཁྲལ་མི་བཀལ་ནི་སྦེ་ཐག་བཅད་ཡོདཔ་ཨིན་པས། ཏེ་ལྷན་ཁག་གིས་དེ་སྦེ་གྲོས་ཐག་བཅད་མི་གི་སྐོར་ལས་ཁ་ཙ་བསམ་རྩེ་དང་ཕུན་ཚོགས་གླིང་དེ་ལས་དགེ་ལེགས་ཕུག་དང་ཏེ་བསམ་གྲུབ་ལྗོངས་མཁར་གྱི་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ཚུ་ལུ་ཡང་སྙན་ཞུ་འབད་ནུག། དེ་ཡང་ཏེ་ན་ཧིང་སྤྱི་ཟླ་9པའི་ནང་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་བའི་སྐབས་དངུལ་ཀྲམ་3000ལས་ལྷག་པའི་གི་ཏེ་ཅ་ཆས་ཚུ་འབག་འོང་པ་ཅིན་ཁྲལ་བཀལ་ནི་སྦེ་ཡོད་མི་དེ་བསྒྱུར་བཅོས་འབད་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་དེ་སྦེ་ཁྲལ་མ་ཕོག་པའི་གྲོས་ཐག་བཅད་མི་དེ་ཡང་འཛུལ་སྒོ་ནང་ལུ་བདག་སྐྱོང་དང་འབྲེལ་བའི་ལཱ་འབད་ནི་དེ་ལཱ་ཁག་ཡོད་པའི་ཁར་སྟབས་མ་བདེཝ་ཡང་ཡོད་པའི་ཁར་ཁྲལ་བསྡུ་མི་དེ་ཉུང་སུ་ཅིག་ལས་བརྒལ་མེད་ནི་དེ་གིས་ཨིན་མས། དེ་དང་གཅིག་ཁར་ཧེ་མ་འོང་འབབ་དང་ཅ་དམ་ལས་ཁུངས་ཀྱིས་དངུལ་ཀྲམ་3000ལས་ལྷག་པའི་ཅ་ཆས་ཚུ་འབག་འོང་པ་ཅིན་ཁྲལ་བཀལ་ནི་སྦེ་ཡོད་མི་དེ་ཡང་ད་ལྟོ་ཚུན་ཚོད་ལག་ལེན་མ་འཐབ་ཨིན་མས། ཏེ་དངུལ་རྩིས་ལྷན་ཁག་གིས་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ཚུ་ནང་ཡི་གུ་བཏང་མི་དང་འཁྲིལཝ་ད་འཛུལ་སྒོ་ཚུ་ནང་ཚོང་འབྲེལ་གྱི་ཅ་ཆས་ནང་འདྲེན་འཐབ་མི་ཚུ་ཁྲིམས་སྲུང་འགག་པ་ཚུ་གིས་ལྟ་རྟོག་འབད་འོང་ཟེར་བཀོད་དེ་འདུག། དེ་ཡང་ཚུལ་དང་མ་མཐུན་པའི་བྱ་ངན་ཚུ་བཀག་ནིའི་དོན་ལུ་ཁྲིམས་སྲུང་འགག་པ་ཚུ་གིས་ཚོང་འབྲེལ་གྱི་ཅ་ཆས་འབག་འོང་མི་ཚུ་ཅ་དམ་གྱི་ལམ་ལུགས་ལུ་གནས་ནི་གི་དོན་ལུ་ཅ་དམ་གྱི་ས་གོ་ནང་བཏང་ནི་ཨིན་མས། གསལ་བསྒྲགས་འདི་ནང་ལུ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གིས་ཁྲིམས་སྲུང་འགག་པ་ཚུ་དང་གཅིག་ཁར་ཕུན་ཚོགས་གླིང་མི་འགྱོ་སའི་སྒོ་ར་ནང་ལས་ཅ་ཆས་འབག་འོང་མི་ཚུ་ཐོགས་ཆགས་ག་ནི་ཡང་མེདཔ་སྦེ་འོང་ནི་གི་དོན་ལུ་མཉམ་འབྲེལ་འབད་ནི་ཨིན་མས། ཨིན་རུང་འབྲུག་རྒྱང་བསྒྲགས་ཀྱིས་གནད་དོན་འདི་གི་ཐད་ཁར་དངུལ་རྩིས་ལྷན་ཁག་དང་གཅིག་ཁར་འབྲེལ་བ་འཐབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་རམ་སྦྱར་རྒེད་འོག་ནང་ལུ་རི་དྭགས་སེམས་ཅན་ཚུ་གིས་ཏེ་ལོ་ཐོག་ལུ་གནོདཔ་བཀལ་དོ་ཡོད་རུང་རྒེད་འོག་དེ་ནང་གི་མི་སེར་ཚུ་གིས་ནང་འཁོད་ཀྱི་ཐོན་སྐྱེད་ལུ་བརྟེན་འོང་འབབ་ལེགས་ཤོམ་བཟོ་དོ་ཡོདཔ་ཨིན་པས། དེ་ཡང་ཏེ་ལོ་གཅིག་ནང་མི་ཚུ་གིས་ཚོད་བསྲེ་ལུ་བརྟེན་འོང་འབབ་དངུལ་ཀྲམ་150,000ལས་འབུམ་3དེ་རེ་གི་རྩིས་བཟོ་དོ་ཡོདཔ་སྦེ་བཤད་ཅི། ད་རེས་ཁ་ལ་སྤང་ཐང་གཙང་རོང་དང་ལེང་བར་ཐང་འོང་མཁར་སྤྱི་འོག་ནང་ཨེ་མ་དང་གཞན་མི་ཚོད་བསྲེ་གི་ལཱ་ཚུ་འབད་བའི་བསྒང་ར་འདུག། ཏེ་མི་ཚུ་གིས་ཁོང་གི་ཚོད་བསྲེ་གི་ཐོན་སྐྱེད་ཚུ་ཉེ་འདབས་ཀྱི་རྫོང་ཁག་གིས་མ་དོ་བར་བསམ་གྲུབ་ལྗོངས་མཁར་ཁྲོམ་ཁར་ཡང་འབག་སྟེ་བཙོང་དོ་ཡོདཔ་ཨིན་མས། དེ་བཟུམ་སྦེ་བཀྲ་ཤིས་སྒང་གཟའ་ཟླཝ་ཚོད་བསྲེ་ཁྲོམ་སྡེ་གིས་ཡང་རམ་སྦྱར་རྒེད་འོག་གི་མི་ཚུ་ཚོད་བསྲེ་བཙོང་ནི་ནང་ཕན་ཐོགས་དོ་ཡོདཔ་སྦེ་བཤད་ཅི། ང་གིས་ས་ཆ་ཨེ་ཀར་གཅིག་དེ་ཅིག་ནང་མེ་ཏོག་ཧོན་ཚོད་དང་མེ་ཏོག་ཀོ་པི་ཨེ་མ་ཧོནམ་དང་དར་མ་ཀོ་པི་གི་ལཱ་ཚུ་འབད་དོ་ཡོདཔ་ཨིན། ཏེ་དུས་ཅི་ང་གིས་ཚོད་བསྲེ་ཚུ་བཙོང་སྟེ་དངུལ་ཀྲམ་འབུམ་2དེ་ཅིག་བཟོ་ཚུགས་པའི་རེ་བ་བསྐྱེད་དོ། ད་རིས་ད་འབུམ་ཐུར་བང་བཟང་གི་ནོང་པེ་ཚུར་ལ་གོ་ལགས། ཨ་རྟག་འབད་བ་ཅིན་ང་གིས་ཚོད་བསྲེ་བཙོང་སྟེ་འོང་འབབ་དངུལ་ཀྲམ་འབུམ་གཉིས་དེ་ཅིག་བཟོ་དོ། ཨིན་རུང་དུས་ཅི་ཆརཔ་གིས་ཚོད་བསྲེ་ཚུ་མེདཔ་བཏང་སྟེ་ཡོདཔ་ལས་འབུམ་ལྷགཔ་ཅིག་ལས་བརྒལ་བཟོ་མི་ཚུགས་འོང་། ཚོད་བསྲེ་བཙོང་སྟེ་འོང་འབབ་ཐོབ་མི་དེ་གིས་ཁྱིམ་ནང་དང་སློབ་གྲྭ་ནང་འགྱོ་མི་ཨ་ལུ་ཚུ་གི་ཟད་འགྲོ་ལང་ཚུགས་པས། དེ་མི་ཚུ་གིས་ལཱ་ག་དེམ་ཅིག་རྩ་འགེངས་འབད་རུང་ཁོང་གི་ལོ་ཐོག་ཚུ་ནང་རི་དྭགས་སེམས་ཅན་ཚུ་མགུ་མ་ཐོབ་པའི་སྟབས་མ་བདེཝ་ཡོདཔ་སྦེ་བཤད་ཅི། ང་གིས་ཚོད་བསྲེ་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་དོན་ལུ་ལྕགས་ཀྱི་ར་བ་སྒོ་བའི་ཁར་རྩིགཔ་ཡང་རྐྱབ་ཅི། ཨིན་རུང་ང་རའི་ས་ཆ་ཚུ་ནགས་ཚལ་གྱི་སྦོ་ལོགས་ཁར་འབདཝ་ལས་ཐབས་ལམ་ག་དེ་སྦེ་བཏོན་རུང་ཁུངས་ཅིག་མིན་འདུག། ཚོད་བསྲེ་གི་ལཱ་འབད་བའི་སྒང་ལས་ག་ཏེ་ཡང་འགྱོ་ནི་མི་ཐོབ། རི་ཕོ་འདབ་ཆགས་གསུམ་གསུམ་ས་སྡོད་དགོ། དེ་གིས་སྦེ་ལྕགས་ཀྱི་དྲ་མིག་གི་ར་བ་ཡོད་པ་ཅིན་དེ་གིས་རི་ཕོ་ཚུ་བཀག་ནི་ནང་ཕན་ཐོགས་ནི་མས། རམ་སྦྱར་རྒཔོ་གིས་སླབ་མི་ནང་མི་སེར་ཚུ་ལུ་གློག་མེ་གི་ར་བ་བཀྲམ་ཡོད་རུང་དེ་གིས་དམིགས་བསལ་གྱིས་རི་ཕོ་ཚུ་མགུ་མི་ཐོབ་པས་ཟེར་ཨིན་མས། ཨིན་རུང་རྫོང་ཁག་སོ་ནམ་ལས་ཚན་གྱི་བཀོད་རྒྱ་དང་བསྟུན་རྒེད་འོག་ཡིག་ཚང་གིས་ཟླཝ་དག་པ་ཅིག་གི་ཧེ་མ་སྤྱི་འོག་བཞི་ཁྱབ་ཚུགས་པའི་ལྕགས་ཀྱི་དྲ་མིག་གི་ར་བ་ཀི་ལོ་མི་ཊར་10དགོ་ནི་གི་དོན་ལས་བརྟག་ཞིབ་ཀྱི་ལཱ་ཚུ་འབད་ནུག། ཏེ་རམ་སྦྱར་རྒེད་འོག་ནང་ལུ་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་མི་མི་80དེ་ཅིག་ཡོདཔ་ད་ན་ཧིང་རྒེད་འོག་དེ་ནང་ལས་ཚོད་བསྲེ་མེ་ཊིག་ཊོན་207དེ་ཅིག་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་ཅན་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་པོ་ལུ་ཐོ་ཕོག་མི་ཚུ་ཤེས་ཡོན་དང་རིག་རྩལ་དེ་ལས་ཏེ་གཞན་མི་ལས་རིམ་ག་ཅི་ནང་ལུ་ཡང་ཏེ་གོ་སྐབས་ཐོབ་མ་ཚུགས་པར་ཁོང་གི་མི་ཚེ་འདི་དེ་སྦེ་ར་ལུས་དོ་ཡོདཔ་ཨིན་པས། དེ་གིས་སྦེ་ཏེ་འཕྲལ་འཕྲལ་ར་ཁོང་དབང་པོ་ལུ་ཐོ་ཕོག་མི་ཆ་ཁྱབ་ལུ་ཏེ་ཞེན་དོ་བལྟ་མི་ཡང་ཐོན་དོ་ཡོདཔ་ཨིན་པས། ཨིན་རུང་ཏེ་ད་རེས་གཞལམ་སྒང་ལུ་དབང་པོ་ལུ་ཐོ་ཕོག་མི་ཨམ་སྲུ་ཅིག་གིས་མོ་ར་རྣམ་ཅོ་མ་གོ་བའི་ཁར་ཏེ་ཁ་ཡང་སླབ་མ་ཚུགས་རུང་མོ་གིས་ཏེ་ཚ་བཟོ་གི་ལཱ་འབད་དེ་མི་ཚེ་སྐྱོང་དོ་ཡོདཔ་ཨིན་པས། ནང་སྐོར་རྒེད་འོག་གོ་གླིང་ལས་སྐྱེས་ལོ་39ལང་མི་སེང་གེ་ལྷ་མོ་འདི་མོ་ར་དབང་པོ་སྐྱོན་ཅན་ཅིག་འབདཝ་ལས་ད་ལྟོ་ཚུན་ཚོད་གོ་སྐབས་ག་ཅི་ཡང་ཐོབ་མ་ཚུགས་པར་དེ་སྦེ་ར་ལུས་སོཔ་ཨིན་མས། ཨིན་རུང་མོ་གིས་ཟླ་ངོ་གཉིས་ཀྱི་རིང་ཚ་བཟོ་གི་སྦྱོང་བརྡར་ཅིག་ནང་གྲལ་ཁར་གཏོགས་པའི་ཤུལ་ད་རེས་གཞན་མི་སྤྱིར་བཏང་གི་མི་སེར་ཚུ་བཟུམ་སྦེ་ཚ་བཟོ་གི་རིགས་ཚུ་འཐག་ཤེས་དོ་ཡོདཔ་སྦེ་བཤད་ཅི། ད་རུང་མོ་གིས་ཚ་བཟོ་ལུ་བརྟེན་རང་མགོ་རང་འདྲོངས་སྦེ་སྡོད་ནི་དང་ཧེ་མ་ཕམ་ཚུ་གི་སྐབས་ལས་ཡོད་མི་ལམ་སྲོལ་ཚུ་ཡང་ཉམས་སྲུང་འབད་དེ་བཞག་ནི་ནང་ཕན་ཐོགས་ཚུགས་ནི་ཨིན་མས། ད་ང་གིས་བང་ཆུང་གི་རིགས་མ་འདྲཝ་གསུམ་འཐག་ཤེས་པའི་ཁར་གཞན་མི་ཚ་བཟོའི་རིགས་ཚུ་འཐག་ནི་གི་རིག་རྩལ་ཐོབ་ཅི། དེ་བཟུམ་སྦེ་ཚ་བཟོ་གི་འགྲེམས་སྟོན་ཡང་འབད་ཤེས། མོ་ར་རྣམ་ཅོ་མ་གོ་མི་ཅིག་ཨིན་རུང་ཚ་བཟོ་དེ་ལུ་བརྩོན་ཤུགས་བསྐྱེད་མི་ལུ་བརྟེན་ད་རེས་མོ་གིས་ཚ་བཟོ་གི་ལཱ་ག་ཅི་བཟུམ་ར་འབད་དགོ་རུང་ཐོགས་ཆགས་མེད་པར་འབད་ཚུགས་དོ་ཡོདཔ་སྦེ་བཤད་ཅི། ཟླཝ་གཅིག་གི་ནང་ལུ་མོ་གིས་འདི་ཨ་ནི་བང་ཆུང་འཐག་མི་འདི་ཕྱི་ཁ་ལས་ཅིག་ཨ་ས་ཅིག་ཧ་མ་གོ་ལགས། ནང་ན་གི་ད་ཤེས་པས་ལགས། བང་ཆུང་གཉིས་འཛོམས་ནི་སྦེ། ཨ་ནི་ས་ཞིམ་ལས་ཨ་ནི་སེམས་གུ་མེད་ལགས། སེམས་མེད་དེ་ལེ་ཤ་ཤེས་དོ་ལགས། མོ་གིས་མུན་དུ་སྤྲོ་བ་ད་སྦོམ་ཡོད་ལགས། ཟླཝ་གཅིག་གི་ནང་ལས་ང་གིས་ཨ་ནི་བང་ཆུང་གི་ཤིང་བཟོ་ནི་དང་ཨ་ནི་སོ་ལ་བཙག་མི་གི་ཨ་ནི་སོ་ལ་བཙག་མི་དང་ཨ་ནི་གསེར་དང་མར་ཧེང་ནགཔ་ཨ་ནི་བཟུམ་གྱི་འདི་ཨིན་ལགས་ང་གིས། ཏེ་ཚ་བཟོ་གི་སྦྱོང་བརྡར་འདི་གིས་སྦེ་ད་ལས་ཕར་མོ་རའི་མི་ཚེ་འདི་རང་མགོ་རང་འདྲོངས་སྦེ་སྡོད་ཚུགསཔ་བཟོ་སྟེ་འདུག། ང་གིས་ཚ་བཟོ་གི་ལཱ་ག་ཅི་ར་འབད་རུང་ཤེས། དེ་གིས་སྦེ་ད་ལས་ཕར་ང་གིས་ཚ་བཟོ་གི་ཐོན་སྐྱེད་ཚུ་བཟོ་སྟེ་འོང་འབབ་བཟོ་ཚུགས་པའི་རེ་བ་བསྐྱེད་དོ། ད་རུང་མོ་གིས་ད་ལས་ཕར་ཚ་བཟོ་གི་ལཱ་དང་གཅིག་ཁར་ཚ་བཟོ་གི་ཐོན་སྐྱེད་བཙོང་སའི་ཚོང་ཁང་ཅིག་ཡང་སྒོ་ཕྱེ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་ཨོ་ལིམ་པིག་ཚོགས་པ་གིས་ཨེ་ཤི་ཡ་ལུ་ཏེ་ཨོ་ལིམ་པིག་གི་རྩེད་རིགས་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ཡོད་མི་ལུ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་ལས་ཏེ་ངོས་འཛིན་གྱི་རྟགས་མ་ཐོབ་ནུག། རྟགས་མ་དེ་ཏེ་འབྲུག་ཨོ་ལིམ་པིག་ཚོགས་པའི་གི་ཧོངས་ལས་ཏེ་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་རྒྱ་ནག་ལུ་ཏེ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་གི་གཞི་བཙུགས་འབད་དེ་ཏེ་ལོ་110འཁོར་བའི་གི་དུས་སྟོན་བརྩི་སྲུང་གི་སྐབས་ལུ་ཞུ་ཡོདཔ་ཨིན། ཏེ་འབྲུག་ཨོ་ལིམ་པིག་ཚོགས་པ་དང་འཁྲིལ་བ་ཅིན་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་རྒྱ་ནག་ལུ་ཏེ་ཨེ་ཤི་ཡའི་རྩེད་རིགས་འགྲན་བསྡུར་ནང་ལུ་གྲལ་ཁར་གཏོགས་མི་འབྲུག་པའི་ལུས་རྩལཔ་དང་སློབ་སྟོན་པ་ཚུ་དང་གཅིག་ཁར་ལུ་མཇལ་འཕྲད་གནང་ཡོདཔ་ཨིན་མས། འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ད་རེས་རྒྱ་ནག་གི་ས་གནས་ཧོང་ཞའོ་ལུ་ཨེ་ཤི་ཡའི་རྩེད་རིགས་འགྲན་བསྡུར་ནང་གྲལ་བཞུགས་གནང་ཡོདཔ་ཨིན། ཏེ་འབྲུག་ཨོ་ལིམ་པིག་ཚོགས་པ་གིས་ཁོང་རའི་མི་སྡེ་བརྡ་བརྒྱུད་ནང་ལུ་མི་དབང་རྒྱལ་སྲས་མཆོག་གིས་རྩེད་རིགས་འགྲན་བསྡུར་དང་གཅིག་ཁར་རྒྱལ་སྤྱིའི་ཨོ་ལིམ་པིག་ཚོགས་པའི་འཐུས་མི་དང་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་དང་ད་རེས་རྒྱ་ནག་ལུ་ཨེ་ཤི་ཡའི་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་མི་རྒྱལ་སྤྱིའི་རྩེད་རིགས་ཚོགས་པའི་འགོ་དཔོན་ཚུ་དང་གཅིག་ཁར་མཇལ་འཕྲད་མཛད་གནང་དོ་ཡོདཔ་སྦེ་ཨིན་མས། ད་རུང་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ཁ་ཙ་འབྲུག་པའི་ལུས་རྩལཔ་དང་སློབ་སྟོན་པ་ཚུ་དང་གཅིག་ཁར་ཡང་མཇལ་འཕྲད་མཛད་གནང་ནུག། དེ་སྒང་མི་དབང་རྒྱལ་སྲས་མཆོག་གིས་འབྲུག་པའི་ལུས་རྩལཔ་དང་སློབ་སྟོན་པ་ཚུ་གིས་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་པའི་སྐབས་ལུ་ཁྱད་རིག་དང་གུས་ཞབས་ཀྱི་སྒོ་ལས་གྲལ་ཁར་གཏོགས་དགོཔ་ཁག་ཆེ་བའི་སྐོར་ལས་གསུངས་གནང་ནུག། དེ་བཟུམ་སྦེ་འབྲུག་པའི་ལུས་རྩལཔ་དང་སློབ་སྟོན་པ་ཚུ་སྡོད་སའི་ས་གོ་ཚུ་ནང་ལས་ཕར་ཡང་གཟིགས་ཞིབ་གནང་ཡོདཔ་ཨིན་མས། ཏེ་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་གཟའ་ཉིམ་གི་ཚེ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཐེངས་19པའི་སྒོ་འབྱེད་རྟེན་འབྲེལ་ནང་ལུ་ཡང་དབུ་བཞུགས་མཛད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་དགེ་ལེགས་ཕུག་ཁྲོམ་སྡེ་ལུ་ཏེ་དགེ་ལེགས་ཕུག་གི་ས་གོ་ནང་ཡོད་མི་སྨན་ཤིང་སྐྱེད་ཚལ་གླིང་ག་གི་ས་ཁྲམ་འདི་རྩིས་སྤྲོད་གནང་ཡི། དངུལ་རྩིས་ལྷན་ཁག་གིས་ད་ལས་ཕར་ལྷོ་ཕྱོགས་ཀྱི་ས་མཚམས་འཛུལ་སྒོ་ཚུ་ནང་ལས་ཏེ་ཚོང་འབྲེལ་གྱི་དོན་ལུ་མེན་པའི་ལག་པར་གསར་པ་དགོ་མི་གི་ཏེ་ཅ་ལ་ཚུ་གུ་ཁྲལ་མི་བཀལ་ནི་སྦེ་ཐག་བཅད་ཡོདཔ་ཨིན་པས། འབྲུག་ཨོ་ལིམ་པིག་ཚོགས་པ་གིས་ཨེ་ཤི་ཡ་ལུ་ཨོ་ལིམ་པིག་གི་རྩེད་རིགས་ཡར་དྲག་བཏང་ནི་ལུ་རྒྱབ་སྐྱོར་འབད་ཡོད་མི་ལུ་ཏེ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་ལས་ངོས་འཛིན་གྱི་རྟགས་མ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་13ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་ཚུ་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དར་འཕྱར་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་པའི་བསྟུན་གྲོས་འབད་ནི་གཤིན་པོའི་གི་ལཱ་འབད་ནི་དང་ཨ་ལུའི་རྩོད་དོན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དང་ཕྱི་རུ་ཆུ་ཚོད་5དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་14གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཞིང་ཁར་སོན་བཏབ་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཏེ་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་ལས་རིམ་ཚུ་ཏེ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ན་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277 དང་17481632 ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཧ་ཟས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གི་ཧ་ཟས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གི་མཐར་འཁྱོལ་བའི་ཞི་འཇམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་འདི་གིས་ཧ་ཟས་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་སྦྱོར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱིས་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་སྐད་ཅིག་རེ་ལུ་དངུལ་ཀྲམ་50གི་ཁེ་ཐི་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་སྐད་ཅིག་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་སྦྱོར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་ཞི་འཇམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟས་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟས་གཟུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟས་གཟུགས་སྐྱོང་པ་ག་ར་ལུ་ཁྲུས་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཡ་ཨམ་ཁོ་རེ། ཨོ་ན་སྡོད་ཤིག། ང་བཅས་གཉིས་ནི་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝའི། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཏེ་ཨ་ཏི་གོ་དོ་མས། ཨ་ཏི་གི་བློ་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་ཤུབ། ཡ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཀེ་བ། ཨ་ནི་ཚལམ་བཟོ་སྦེ་ཟ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ། ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཅང་ཏྲ་ར་ཤི་སྦེ། ང་བཅས་ཀྱི་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཨ་ཅོ། ཁྱོད་ནཱ་ལུ་ག་ཅི་འབདཝ་སྨོ། ཤི། སྐད་མ་རྐྱབ། སྐད་ཨ་ཙི་ཆུང་ཀུ་སྦེ་སླབ་ཤིག། ད་ལྟོ་ར་བྱ་ཚུ་འཕུར་འགྱོ་འོང་། ག་ཅི་སྦེ་ཨ་ཅོ། ཏེ་ཁྱོད་ནཱ་ལུ་ག་ཅི་འབདཝ། ང་འདི་བྱ་བལྟ་མི་ཅིག་ཨིན། ཏེ་ད་ལྟོ་ང་བྱ་ཚུ་བལྟ་བའི་བསྒང་ཨིན། བྱ་བལྟ་མི་ཡ། འདི་ག་ཅི་སྨོ། བྱ་བལྟ་མི་འདི་བྱ་ཚུ་ཁོང་རའི་འཆམ་སྡོད་ས་དང་འཁྲིལ་ཏེ་བལྟ་ཞིནམ་ལས་བྱ་ཚུ་ངོས་འཛིན་འབད་མི་ལུ་སླབ་ཨིན། ཏེ་ཁྱོད་ད་ལྟོ་ག་ཅི་བལྟ་དོ། ཏེ་ཁྱོད་ཡང་བལྟ་དགོ་ནི་ཡ། ཨ་ནི་འདི་བྱ་ག་ཅི་ཟེར་མི་འདི་ཨིན་ན། ང་གིས་ཧེ་མ་མཐོང་ར་མ་མཐོང་མི་ཅིག་མས། ཨ་ནི་བྱ་འདི་ཆུ་བྱ་ཕོཝ་དཀརཔོ་ཟེར་སླབ་ཨིན། བྱ་འདི་གི་ཕོཝ་འདི་དཀརཔོ་སྦེ་མཐོངམ་མེན་ན། དེ་འབདཝ་ལས་བྱ་གི་མིང་ཡང་དེ་སྦེ་བཏགས་བཏགསཔ་ཨིན་མས། ཕོཝ་དཀརཔོ་ཡ། ཨོ། ཆུ་བྱ་ཕོཝ་དཀརཔོ། ཏེ་ཁྱོད་ཀྱིས་བྱ་ཚུ་དགའ་ག། མ་ཤེས་ཏེ། ང་གིས་ཡང་བྱ་ཚུ་བཟུམ་སྦེ་ར་འཕུར་ཚུགས་པ་ཅིན་དགའ་ནི་མས། བཏུབ་པས། ཏེ་ཆུ་བྱ་ཕོཝ་དཀརཔོ་གི་སྐོར་ལས་མངམ་སྦེ་ཤེས་དགོ་མནོ་ཡི་ག། མནོ་ཡི་ལགས། ཆུ་བྱ་ཕོཝ་དཀརཔོ་འདི་འཛམ་གླིང་ནང་ལུ་དཀོན་དྲགས་ཅིག་ཨིན་པའི་ཁར་ནཱ་ཏེ་ར་རབས་ཆད་ནིའི་ཉེན་ཁ་ཡོད་མི་བྱ་ཅིག་ཨིན། རབས་ཆད་ནི་ཡ། ཨོ། བྱ་འདི་འབྲུག་རྒྱལ་ཁབ་དང་ཁྱིམ་ཚང་རྒྱལ་ཁབ་ཚུ་ནང་དག་པ་ཅིག་མཐོང་ཚུགས་པའི་ལོ་རྒྱུས་འདུག། ཨའེ། རབས་ཆད་ནི་ཨིན་པ་ཅིན་སྐྱོ་སི་སི་ཅིག་ཨིན་མས་སྨོ། ཁྱོད་ཀྱིས་སླབ་མི་འདི་བདེན། དེ་འབདཝ་ད་བྱ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། བྱ་འདི་འཆམ་སྡོད་ས་མཐོང་པ་ཅིན་རང་བཞིན་གནས་སྟངས་ཚུ་ལེགས་ཤོམ་ཡོདཔ་སྦེ་སྟོནམ་ཨིན། ད་རིས་བྱ་འདི་མཐོང་སྦེ་ང་བཅས་གཉིས་ཁ་རྗེ་བཟང་ནུག་མས། ཨིན་པས་སྨོ་ཨ་ཅོ། ཨ་ནི་བྱ་འདི་མཐོང་པ་ཅིན་རྟགས་མཚན་ལེགས་ཤོམ་ཨིན་ཟེར་སླབ་ནི་ཡོད། ཨ་ནི་བྱ་འདི་ང་བཅས་ཚུ་གི་རྒྱུ་ནོར་བཟུམ་ཅིག་ཨིནམ་ལས་བདག་འཛིན་འབད་དགོཔ་འདི་ཡང་ང་བཅས་ག་རའི་འགན་ཁུར་ཨིན། ཨིན་ན་ཨ་ཅོ། དེ་བྱ་འདི་གཞན་དང་མ་འདྲཝ་ཅིག་ར་ཡོདཔ་འོང་ནི་མས། བྱ་འདི་མཐོང་ཚུགསཔ་ལས་ང་ཡང་ད་རིས་ཁ་རྗེ་བཟང་ནུག་སྨོ། ཏེ་ཁྱོད་ཀྱི་མིང་ག་ཅི་སྨོ། ང་ནོར་བུ་ཨིན། ཁྱོད་ནཱ་ཕར་ཚུར་སྡོདཔ་ཨིན་ན། ཨིན་ཨ་ཅོ། ད་རིས་རྫོང་ནང་བཤལ་ཏེ་འོངམ་ཨིན། ཆུ་བྱ་ཕོཝ་དཀརཔོ། ད་རིས་འབདན་ཉ་ཧ་ལམ་ཅིག་ཐོབ་རུང་བཏུབ་པས། ཨ་ལུ་ཚུ་ལྟོ་སྐྱེལ་སྒུག་སྟེ་སྡོད་འོང་། ཨའོ་ཝའི། ཆུ་འདི་ཡང་བཙོག་པ་ཤོར་སོ་ཏེ། ཧེ་མ་འབདན་དེ་སྦེ་མེད། འདི་ནང་ར་སྡོད་པ་ཅིན་ཉ་ཐོབ་ཐོབ་ར་མ་འདྲ། དེ་བ་འདི་གཞན་ཅིག་ཁར་བལྟ་བར་འགྱོ་གེ་མནོ། ས་གནས་འདི་ཡང་མ་འདྲཝ་ཅིག་ལུ་འགྱུར་སོ་པ་ཡ། ཨའོ། ད་རིས་ཉ་ཐོབ་ནི་འབདན་ལཱ་ཁག་སུ་ཅིག་འོང་ནི་བཟུམ་ཅིག་འདུག། ཨིན་རུང་ངེའི་བཟའ་ཚང་ཚུ་ལྟོཝ་སྦེ་ལུས་ནི་མེདཔ་ཅིག་ང་རྩ་འགེངས་གེ་མས། ཨ་ནི་ས་གོ་ནང་ལས་འབདན་ཉ་ཐོབ་ནི་བཟུམ་ཅིག་འདུག། ཝའི། ང་ནཱ་ར་སྡོད་པ་ཅིན་ཉེན་ཁ་ཅིག་འོང་ནི་མས། དེ་འབདཝ་ད་ས་གོ་འདི་ནང་ལས་ཡར་སོངམ་དྲག་པས། ཨའི། ད་རིས་འབདན་ང་གིས་ཉ་ཅིག་མ་པ་ལས་མི་ཐོབ་ནི་མས། ཝའི། ཨ་ནི་འདི་ག་ཅི་གི་སྐད་ཨིན་ན་ཏེ། འདི་ནང་ག་ཅི་ར་འབད་དོ་ག་སྨོ། ཁོང་ཚུ་གིས་ང་བཅས་སྡོད་སའི་ས་གོ་ཚུ་ག་ར་མེདཔ་བཏང་སྟེ། ཨའི་ཨའི་ང་ལྟོ་བཀྱེས་ཅི། ཅེ་ཅེ་ཨ་ཙི་སྒུག་མས། ཁྱོད་ཀྱི་ཨ་པ་གིས་ད་ལྟོ་ར་ལྟོ་འབག་སྟེ་ལོག་ཐོན་འོང་། ཁྱོད་ག་ཏེ་ར་འགྱོ་དེ་ཅི། ཨ་ལུ་ཚུ་ལྟོ་བཀྱེས་ཏེ་ལཱ་ཁག་བཏང་སྡོད་ནུག། ད་རིས་འབདན་ཉ་ཅིག་ག་དེ་སྦེ་འཚོལ་རུང་འཚོལ་མ་ཐོབ་མས། ཆུ་ནང་ཉ་མ་པ་ལས་མིན་འདུག། དེ་སྦེ་ར་ཨིན་པ་ཅིན་ང་གིས་ཚར་གཅིག་འགྱོ་བལྟ་གེ་ནོ། ཁྱོད་ར་ལམ་བདའ་ནཱ་ཐལ་འབད་སྨ་རེ། མི་ཚུ་གིས་ཆུ་ཕར་ཁ་གི་ནགས་ཚལ་ཚུ་ག་ར་མེདཔ་བཏང་སྟེ། ཨིན་བཏུབ་བཏུབ། ཁྱོད་ར་ཚ་གྱང་ར་མ་ལང་མས། ཚར་གཅིག་ང་གིས་བལྟ་སོང་གེ་ནོ། ཝའི། མི་ཚུ་གིས་ནཱ་ཕར་ཚུར་འོང་སྟེ་ར་སྡོདཔ་མས། ཨ་པ་ཨ་པ་ད་རུང་ལྟོ་ཨ་ཙི་གནང་མས། ཨ་ལུ་ཚུ་ཨ་ཙི་སྒུག་ཤིག། ཨའི་གིས་ད་ལྟོ་ར་ལྟོ་འབག་ཐོན་འོང་། ཨ་པ་ང་བཅས་ཚུ་ཨ་རྟག་ར་ག་ཅི་སྦེ་ལྟོ་གི་སྐོར་ལས་ཚ་གྱང་ལང་སྟེ་སྡོད་དགོཔ་སྨོ། ཨ་ལུ་ཚུ་དེ་སྦེ་མེན། ཧེ་མ་ཨ་ནི་ས་ཆ་འདི་དགའ་ཏོག་ཏོ་སྦེ་སྡོད་པའི་ཁར། དེའི་སྐབས་ལུ་མི་ཡང་ནད་ཅིག་མེདཔ་ལས་ང་བཅས་སྤུན་ཆ་ལེ་ཤ་ར་སྡོད་ཅི། དེ་མ་ཚད་ཉ་གི་རིགས་ཡང་མ་འདྲཝ་ལེ་ཤ་ཐོབ་སྟེ་དགའ་ཏོག་ཏོ་སྦེ་སྡོད་ཅི། ད་ཧེ་མ་དང་མ་པ་ལས་མི་འདྲ། ཝའི་མོ་ག་ཅི་ར་འབད་དོ་ག་སྨོ། ད་ལྟོ་ཡང་ལོག་ནི་མིན་འདུག། ད་འབདན་ཉ་བཟུང་ནི་འདི་ཡང་སྤྲོ་བ་མ་པ་ལས་མེདཔ་ཡར་སོ་ཡི་མས། ག་ཅི་སྦེ་སྨོ་ཨ་རྒས། ཉ་བཟུང་ནི་འདི་ཡང་འུ་སྡུག་སྦེ་ཞིག་ར་མས། ང་བལྟ་བ་ཅིན་ལོ་ལྟར་བཞིན་དུ་ང་བཅས་ཀྱི་ས་གོ་ནང་ལུ་ཉའི་གྱངས་ཁ་ཡང་མར་འབབ་འགྱོཝ་མས། ང་ར་ཆུང་སུ་ཅིག་སྦེ་སྡོད་པའི་སྐབས་ལུ་འབདན་ས་གནས་འདི་ཁ་ལས་ཉ་ཚུ་ཡང་སྦོམ་ཆུང་ར་ངེ་གི་ལགཔ་བཟུམ་བདུན་དུམ་གྲ་ཅིག་གི་ནང་ན་ར་ལེ་ཤ་ཐོབ་ནི་ཡོད། ད་ཉིནམ་གཅིག་ར་ཉ་བཟུང་རུང་ལྷོདཔ་ཅིག་ར་མི་ཐོབ་པས་ས། ཐོབ་མི་ཚུ་ཡང་ལག་པའི་མཛུབ་མོ་བཟུམ་ཆུང་ཀུ་ཙང་ཙང་ཨིན་པས། ཨ་རྒས་མ་པ་ད་རིས་ང་བཅས་གཉིས་ཁ་རྗེ་བཟང་སྟེ་ཉ་ཐོབ་འོང་ག་ཨིན་མི་ཤེས། ཆུ་ནང་ལུ་ཉ་ར་མེད་པ་ཅིན་ཁ་རྗེ་ག་དེ་ཅིག་བཟང་རུང་ར་ཉ་འདི་མ་པ་ལས་མི་ཐོབ་འོང་མེན་ན། ཁྱོད་ཀྱིས་སླབ་མི་འདི་བདེན་ར་བདེན་པས། ཆུ་འདི་ཁར་ཉ་མ་པ་ལས་མིན་འདུག། ཨ་མ་བལྟ་ཤིག། ང་བཅས་ཀྱིས་ཉ་ཐོབ་པ་ག་དེ་སྦེ་ཐོབ་ནི། ཡ་སི་ཅིག་ཁོང་གིས་བཟུང་འབགཔ་མས། ཨིན་པས་སྨོ་ཤིག། ད་འདི་ཆུ་ནང་ཉ་བཟོ་ར་བཟོ་སུ་འདུག། ཨ་པ། ཨ་ནི་འདི་ག་ཅི་གི་སྐད་ཨིན་ན། ག་ནི་ཡང་མེན་པས་ཅེ་ཅེ། ཁྱོད་ཚ་གྱང་མ་ལང་མས། དེ་སྦེ་མ་ངུ་ཤིག་ཨ་ལུ་ཚུ། ག་ནི་ཡང་མེད་པས། ཨ་ཞེམ། ཨ་པ་དང་ཨའི་ག་ཏེ་ཡར་སོ་ཡི་ག། ནོ་ནོ། ཨ་པ་དང་ཨའི་ལྟོ་ལེན་པར་ཡར་སོ་ཡི། ཨ་པ་དང་ཨའི་ནམ་ཡང་འོང་ནི་མིན་འདུག་སྟེ། ང་གནམ་མེད་ས་མེད་འདྲོག་པས། ཁྱོད་འདྲོག་མི་དགོ། ཨ་ཞེམ་ཁྱོད་དང་གཅིག་ཁར་ཡོད་མེན་ན་ཏེ། ཨ་པ་དང་ཨའི་ད་ལྟོ་ར་ལོག་སྟེ་འོང་། ཡ་ཡ་ཨ་ཞེམ། ཨའི། ཨ་ཙི། ཨའི། ཤེ། ད་རུང་ཨ་ནི་ལྕགས་འདི་གིས་ངེའི་ཨ་ལུ་ཚུ་བཟའ་ནི་གི་རྩིས་རྐྱབ་དོ། ང་བཅས་ཚུ་རྒྱ་མཚོའི་ཚུ་ལས་རིག་ཁྱིམ་འདི་སྡོད་དགོ་པས་མས། ང་གིས་ད་ལྟོ་བྱ་ཅིག་མཐོང་ཚརཝ་ཅིག་ཨིན། ད་རུང་ཆ་ག་ཅིག་ཚང་གི་མཐའ་མར་འཕུར་སྡོད་ནུག། ཨིན་པས། ང་གིས་སྦལ་ཅིག་འགྱོ་ས་མཐོང་ཅི། ང་བཅས་གཉིས་ཀྱི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་འདུག་མས། དེ་མེན་པ་ཅིན་ང་བཅས་གཉིས་ཀྱི་ཨ་ལུ་ལུ་ཧེ་མ་བཟུམ་སྦེ་སྐྱོན་འབྱུང་ནི་མས། ད་ལྟོ་ཡང་སྤྱ་ཚུ་གིས་ང་བཅས་གཉིས་ཀྱི་སྒོང་རྡོག་ཨརཝ་བརྐུ་མི་འདི་ཅ་རི་བཏངམ་ད་ང་གནམ་མེད་ས་མེད་འདྲོགཔ་མས། ཨིན་རུང་དཀོན་མཆོག་གསུམ་གྱི་བཀའ་དྲིན་ལས་ཅ་ཅ་དང་ནོ་ནོ་ལུ་སྐྱོན་མ་འབྱུང་ནི་འདི་གིས་དྲག་ཅི། ཨ་ནི་བཟུམ་མའི་རྐྱེན་འདི་ང་བཅས་གཉིས་ཀྱི་ཨ་ལུ་ལུ་འོང་ར་མི་བཅུག། ང་བཅས་གཉིས་ཀྱི་ཨ་ལུ་འདི་ག་དེ་དྲག་དྲག་ཉེན་སྲུང་དང་ལྡནམ་སྦེ་བཞག་ནི་ཨིན། ཁྱེད་ཚུ་ནཱ་ར་སྡོད་མས། ང་ལྟོ་ཅིག་འཚོལ་སོང་གེ། ཡ་ལ་མ། བདའ་ག་གེ་ས་གེ་དེ། ནགས་ཚལ་ཚུ་ག་ར་མེ་གིས་འཚིག་སྟེ། ངེའི་རྨགཔ་དང་ཨ་ལུ་ཚུ་ག་ཅི་ཡང་མ་འབད་ག་སྨོ། ཅེ་ཅེ། ནོ་ནོ། ཐེམ་འཕུར་ནི་གི་རྩིས་རྐྱབ། དེ་མེན་ང་བཅས་ད་ལྟོ་ར་མེ་གིས་འཚིག་ནི་མས། ཡ་ཡ་ཨ་པ། ང་འཕུར་ནི་རྩ་འགེངས་དོ། ཨ་པ། ང་འདི་འཕུར་མི་ཚུགས་ནི་བཟུམ་ཅིག་འདུག། ཁྱོད་འཕུར་ཚུགས་ཨ། རྩ་འགེངས་ཤིག། ནོ་ནོ། རྩ་འགེངས་ཏེ་ར་འཕུར་ཤིག། ཨ་པ། ཨ་པ། ནོ་ནོ་ཕར་རྒྱབ་ཁར་ལུས་སོ་ཡི། ཡ། ད་འབདན་ང་བཅས་ཀྱིས་ནོ་ནོ་སྲོག་སྐྱབས་འབད་མ་ཚུགས་སྨ་རེ། ཅེ་ཅེ། ཨའི་གི་སྐད་མེན་མེན་ན། ཨའི། ཁྱོད་ག་ཅི་འབད་ཨའི། ཝའི་ཝའི་ཨམ་ཁོ་རེ། ག་ཅི་འབད་ད་སྨོ། ཨ་ནི་ས་གནས་ཡང་ཉེན་སྲུང་མ་པ་ལས་མིན་འདུག། ཁྱེད་ཚུ་ནཱ་ལས་ཡར་སོང་། ཨམ་ཁོ་རེ། ཨའི། ཨའི། ད་ནགས་ཚལ་འདི་མེ་རྐྱེན་ལུ་ཤོར་ཏེ་ལོག་ཡར་ལང་དོ། མ་པ་དེ་བཟུམ་མའི་རྐྱེན་ངན་འདི་ལོག་སྟེ་མི་འབྱུང་འོང་མེན་ན། ཆུ་ཕར་གྱི་ལོགས་འདི་ཨ་རྟག་དང་མ་འདྲཝ་སྦེ་མཐོངམ་མས། ནཱ་ཡང་དེ་བཟུམ་མའི་རྐྱེན་ངན་མ་འབྱུང་རུང་བཏུབ་པས། ཨ་པ། ང་འདི་གནམ་མེད་ས་མེད་འདྲོག་པས། ཚ་གྱང་མ་ལང་ཅེ་ཅེ། ང་གིས་ཁྱོད་ཨ་རྟག་ར་ཉེན་སྲུང་འབད་དེ་བཞག་འོང་། གནམ་བྱཱར་འདི་མ་པ་ལས་མེད་པས། ང་བཅས་ཚུ་ལྟོ་འཚོལ་ནི་ལུ་ཐོ་ཕོགཔ་མས། ཨིན་ན་སྨོ་ཨ་པ། ལྟོ་འཚོལ་ས་ཡང་ག་ར་ཆག་པ་འདི་ལྟོ་སྐྱིད་སྐྱིད་ས་ར་སྡོད་དགོ་པས། ང་བལྟ་བ་ཅིན་ནཱ་ལས་འདི་ཉ་ཅིག་ཡང་མི་ཐོབ་ནི་མས། དེ་སྦེ་ར་སྡོད་པ་ཅིན་ལྟོ་སྐྱིད་འདི་ཤི་ཡང་ཤི་ནི་མས། ཁོང་ཚུ་གིས་ང་བཅས་ཀྱི་ཚང་གི་ཤིང་འདི་བཏོག་བཀོ་ད་ཡི། ད་ག་ཅི་ཟེར་མི་འདི་འབད་ནི་ཨ་པ། ནཱ་ལུ་ཉེན་སྲུང་དང་ལྡནམ་ཅིག་མ་པ་ལས་མིན་ནུག། ས་གནས་གཞན་ཅིག་ཁར་འགྱོ་ར་འགྱོ་དགོ་པས། ཏེ་ག་ཏེ་ལུ་འགྱོ་ནི་ཨ་པ། ང་གིས་ཉེན་སྲུང་ཅན་གྱི་ས་གོ་ཅིག་ཤེས། དེ་ཁར་འགྱོ་གེ་སྨོ་ཅེ་ཅེ། ཅེ་ཅེ། ཨ་ནི་ས་ཆ་འདི་ག་དེ་སྦེ་འདུག། པ་དགའ་ཏོག་ཏོ་འདུག་ཡ་པ། འདི་ཁར་མི་ཡང་མེད་པའི་ཁར་ང་བལྟ་བ་ཅིན་ཆུ་ནང་ལུ་ཉ་ཡང་ལེ་ཤ་འོང་ནི་བཟུམ་ཅིག་འདུག། ཨ་ནི་འདི་ང་བཅས་གཉིས་ཀྱི་ཁྱིམ་གསརཔ་ཨིན་སྨ་རེ། ཨའི་ད་རིས་ནོ་ནོ་དང་ཨའི་ང་བཅས་དང་གཅིག་ཁར་ཡོད་པ་ཅིན་ག་དེམ་ཅིག་དགའ་ཏོག་ཏོ་འོང་ནི་མས་སྨོ་ཨ་པ། ཝའི་ནོར་བུ། ཁྱོད་ནཱ་ལུ་ག་ཅི་འབདཝ། ཨ་ཅོ་ཁྱོད་ར་འདུག་ག། ན་ཧིང་ང་བཅས་གཉིས་ཀྱིས་ནཱ་ལུ་ཆུ་བྱ་ཕོ་དཀརཔོ་ཅིག་མཐོང་ཡི་མེན་ན། ཨིན་ཏེ། དེའི་སྐབས་སུ་འདི་ང་བཅས་གཉིས་ཁ་གྱེས་འབག་སྟེ་སྡོད་ཡི་མེན་ན་ཏེ། ཨིན་མས་སྨོ། ད་བྱ་འདི་ནཱ་ཕར་ཚུར་མ་པ་ལས་མཐོང་ས་མིན་འདུག། ག་ཅི་འབད་དཔ་ཨིན་ན་སྨོ། ཡང་ཅིན་བྱ་འདི་ཚུ་ས་གནས་གཞན་ཁར་འཕུར་ཡར་སོངམ་འོང་། ཡང་ཅིན་ཤི་སོཔ་འོང་ག་ཡང་སླབ་མི་ཤེས་ཏེ། དེ་འབདཝ་ད་ལུ་ག་ཅི་སྦེ་འཕུར་འགྱོ་དགོཔ་ཨིན་ན། ཆུ་བྱ་ཕོ་དཀརཔོ་འདི་ཁོང་ར་རྐྱངམ་གཅིག་སྦེ་སྡོད་དགོ་པའི་བྱ་ཅིག་ཨིན། ཁོང་འཁྱམ་ས་ཡང་མི་ཚུ་མེད་པའི་ས་ཆ་ཆུ་ཡང་ལེགས་ཤོམ་ཡོད་མི་དང་ཉ་ལེ་ཤ་ཡོད་སར་སྡོད་དགོ་མི་ཅིག་ཨིན། ཨ་ནི་ས་ཆ་འདི་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་འགྱུར་ཡར་སོ་ནུག། ས་ཆ་འདི་བྱ་འདི་ཚུ་འཁྱམ་སྡོད་ནི་ལུ་སྟབས་མ་བདེཝ་ཅིག་ཨིན་མས། དེ་འབདཝ་ལས་བྱ་འདི་ཚུ་ཡང་སྡོད་ས་གསརཔ་འཚོལ་ཡར་སོངམ་འོང་། ཏེ་ཁོང་གི་སྡོད་ས་གསརཔ་འདི་ག་ཏེ་ལུ་འོང་ག། བྱ་འདི་ཚུ་མི་ག་ཡང་མེད་པའི་ས་གནས་སྐྱིད་ཏོང་ཏོ་ཅིག་ནང་སྡོད་སྡོདཔ་འོང་། ང་བཅས་ཀྱིས་བྱ་འདི་ལོག་སྟེ་ར་ནཱ་ལུ་མཐོང་ཚུགསཔ་བཟོ་ནིའི་དོན་ལུ་ག་ཅི་ར་འབད་ཚུགས་ག། ང་བཅས་ཀྱིས་འབད་ཚུགསཔ་ཟེར་རུང་ར་བྱ་ཚུ་འཁྱམ་ས་འདི་མ་དཀྲུག་པར་བཞག་ནི་དང་གཙང་ཆུ་འདི་ཚུ་ཁམས་ལོག་སི་སི་མ་བཟོ་བར་བཞག་ནི་འདི་ཨིན་ཏེ། ཧེ་དེ་འབདན་ཨ་ནི་སྐོར་ལས་མི་གཞན་ལུ་ཡང་སླབ་དགོ་ནི་མས་སྨོ། སླབ་དགོ་པས། ནོར་བུ་ཁྱོད་ཀྱིས་ཨ་ནི་ལོ་རྒྱུས་ཚུ་མི་གཞན་ལུ་སྤེལ་ནི་ལུ་ཆ་རོགས་འབད་བྱིན་འོང་ག། ང་གིས་ཆ་རོགས་འབད་བྱིན་འོང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་སྐར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནཱ་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཧ་ཟས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གི་ཧ་ཟས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གི་མཐར་འཁྱོལ་བའི་ཞི་འཇམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་དེ་གིས་ཧ་ཟས་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་འགྱུར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱིས་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་སྐད་ཅིག་རེ་ལུ་དངུལ་ཀྲམ་50གི་ཁེ་ཐི་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་སྐད་ཅིག་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་འགྱུར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་ཞི་འཇམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟས་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟས་གཟུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟས་གཟུགས་སྐྱོང་པ་ག་ར་ལུ་ཁྲུས་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཨ་ཏི་གོ་དོ་མས། ཨ་ཏི་གི་བློ་གི་ལན་གྱིས་ཚབ་མ་སྦེ་དོག་ས་མས། ཅེ་ཅེ། ཨ་མ་གིས་ཤེལ་གུ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོང་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་ཤུབ། ཡ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚེམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙམ་ཙམ་སྦེ། ཙམ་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 ས་ལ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 ། ད་ཨ་པ་རྒྱང་གྲགས་ར་ཤེས་པས། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཨིན་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo, you're watching the BBS News with me, Kulawati Guragai. In the headlines, His Holiness the Je Khenpo hands over Foothill Medicinal Recreational Park's land registration certificate to Gelephu Thromde. No taxes on non-commercial handheld goods entering country from pedestrian terminal and integrated check post. And His Royal Highness Prince Jigyel Ugyen Wangchuck receives award on behalf of Bhutan Olympic Committee. His Holiness the Je Khenpo handed over the land registration certificate of the Foothill Medicinal Recreational Park in Sarbang to the Gelephu Thromde today. Officials from the Gelephu Thromde, led by the Thrompen, received the land registration certificate and the kasho detailing the transfer and its amenities at His Holiness residence in Lungtenphu, Thimphu. The kasho was issued following the birth of Her Royal Highness the Princess on the 9th of September. The 5-acre land in Samtenling Gewog, where the Foothill Medicinal Recreational Park is situated, was offered to His Holiness by an elderly couple. The government provided 16 million ngultrum to develop the park. The 4-day annual Thimphu Tshechu came to an end today, with thousands flocking the Tendi-Thang in Tashichhodzong to receive blessings from the Guru Tshengye. With the Tshechu, various festivities in the capital are also drawing to a close today. Thousands were seen walking up and down the Norzin Lam, shopping, eating, and enjoying the feel of the festive season in the past few days. Dressed in their best gos and kiras, specially bought for the festival, people from in and around Thimphu came out in droves to soak in the blessings and enjoy the festivities of the annual Thimphu Tshechu. The final day of the festival is the Guru Tshengye Cham, or the dance of the eight manifestations of Guru Rinpoche. Other highlights of the day included the Pacham, Durda, Ging and Choling, and the Rigma Chudu Cham, or the dance of the 16 fairies. Thimphu Tshechu is one of the biggest festivals in the country. The festival not only attracts Bhutanese but also tourists from across the globe. Some of the shopkeepers that BBS talked to said it was an opportunity to clear their old stock at a discounted price. ལོག་ཌའུན་གྱི་ཐད་ལུ་ང་བཅས་ར་ད་ཚོང་ག་ར་ལུ་དཀའ་ངལ་ཕོག་སྟེ་ར། Both the governments and the people suffered during the lockdowns, but with these opportunities, we are able to clear our old stocks. It also benefited all of us. We are happy when the government provides us with such an opportunity. It is difficult for us to pay rent. ད་དེ་སྦེ་མེད་པ་ཅིན་མ་པ་ད་ཚོང་ད་ཨ་ད་གསུམ་པ་ར་ཚོང་སྡོད་པ་ཅིན་ད་ང་བཅས་ཚོང་ཁང་གླ་འདི་ལཱ་ཁག་འདུག། I could see display of lot of multiple items, starting from the apparel till the kitchen utensils. And the people are very happy regarding the offer. And if such offer are there, I think people will be much more enjoying doing their shopping lah. However, stalls at the Changlimithang parking area, which were closed yesterday, were not happy that they were not allowed to run till the end of the Tshechu. ད་རིས་ཚེས་བཅུ་མཇུག་ད་རིས་མེན་སྨོ་ལགས། Today is the last day of the Tshechu, and it would have benefited us a lot if they allowed us to keep our event till today, so that we the shopkeepers could make money. Our program ended yesterday evening. In the past, with the ending of the Tshechu, our event also ended. We do not know what happened this year. ད་ད་རེས་དུས་ཚོད་ག་དེ་སྦེ་ཨིན་ན་མ་ཤེས་ལགས། ད་26th the last day འདི་བཞག་ད་པ་ཅིན། Tshechu is celebrated once a year, and in the past, we did not get the opportunity to gather due to COVID-19. When there is an opportunity, we were asked to close. People come to have momo and beverages and ask us why it is closed today. ཁ་སྐོམ་ཇུས་འཐུང་དགོ་མནོ་འོང་འབདཝ་ད་ང་བཅས་ཡ་ག་ཅི་སྦེ་ཨིན་ན་ད་ད་རིས་ཉིནམ་གཅིག་འདི་ཝའི་ང་བཅས་ཚེས་བཅུ་ཨིན་ཟེར་ལགས། During the holidays, an art festival was also held by Vast Bhutan, an event which captivated the hearts and minds of young people visiting the Norzin Lam area. So, Save the Children has funded this activity, and under this activity, it is called a youth-led campaign. And what is happening here is youth are coming forward to bring the importance of art. So we have live art, which is being done by everybody who walks in, and we have musicians, we have dancers, and also other artists who are doing live painting here at the event right now. Thimphu Tshechu was instituted by the fourth Desi, Gyalsey Tenzin Rabgye, in the 15th century to commemorate the birth anniversary of Guru Padmasambhava. For Karma Wangdi, this is Sonam Pem for BBS News. In Samtse, the residents of Namgay Choling Gewog have voiced their worries regarding the recent blacktopping of the 4-kilometer Gewog Center Road. The road is already showing signs of deterioration. Originally constructed in early 2017, the road underwent improvements earlier this year. However, merely months after its completion, residents are disheartened to witness the new surface erode, resulting in the formation of potholes. This road was intended to connect over 650 households in Namgay Choling Gewog to the rest of the Samtse district. Earlier this year, the Gewog administration took on the task of improving the road's condition by blacktopping the previously narrow and uneven GC road. A few months following the completion of these blacktopping works, residents say they are disheartened to see the rapid deterioration of the road. The newly laid surface is eroding and potholes are emerging, making daily commute as risky and uncomfortable as they were before. र हामी पब्लिकले हेर्दा हामी The condition of the road is not good. The blacktopping works have not been carried out properly as the new surface is coming off. If heavy vehicles travel on this road for a week, I doubt all the newly laid surface will come off. यो छ। The road is showing early signs of wear and tear because they started the blacktopping works during the monsoon season when it was raining a lot. The road is slowly returning to its earlier form. The Gewog administration, mindful of the Gewog concerns, has told the residents that action will be taken to address the situation. Gewog officials also said that while handing over the project, the contractor gave an assurance letter stating necessary maintenance would be immediately carried out if the road wears prematurely. According to Gewog officials, the contractor has been informed of the current state of the road and has committed to reworking on it by the end of this year. The road resurfacing works initially commenced in March this year. However, work was temporarily halted due to equipment damage. The works were eventually completed by the end of June. The entire stretch was blacktopped with a budget of 4.6 million ngultrum. For Pasang Dorji in Samtse, Sonam Pem for BBS News. The Finance Ministry announced that any handheld goods that are not for commercial purposes will not be taxed when entering through the pedestrian terminals and integrated checkpoints in the south. The decision was conveyed to revenue and customs offices in Samtse, Phuentsholing, Gelephu and Samdrup Jongkhar yesterday. This change comes as an amendment to the previous tax policy, which imposed taxes and duties on goods exceeding the value of 3,000 ngultrum when the borders reopened in September of last year. According to the Finance Ministry, the decision is based on a practical perspective, as it was found that the revenue generated from these taxes is minimal compared to the administrative hassles and possible disruptions they create. Even the Department of Revenue and Customs 3,000 ngultrum threshold was not implemented so far. Further, according to the Finance Ministry's letter to regional revenue and customs offices, the police will oversee the import of commercial goods at the integrated checkpoints. The police will direct the commercial goods to the customs station to formalize customs procedures. This, according to the letter, is done to prevent any irregularities. The letter also states that the regional revenue and customs offices will work closely with the police to ensure a smooth and unhindered customs process of goods entering the country via the pedestrian terminal and integrated checkposts. Meanwhile, BBS could not get in touch with anyone from the Finance Ministry for comments. With camera person Dorji Tshering, this is Kinzang Lhaden, BBS News. Commercial farming has become a blessing for farmers in Ramjor Gewog in Trashiyangtse. Despite the challenges of wild animals destroying their crops, the farmers are enjoying a steady income by selling locally grown vegetables. On average, farmers earn between 150,000 ngultrum to 300,000 ngultrum annually. Chili and other vegetable harvests are in full swing in Khalapangthang Changrong and Lengbartang Wungkhar Chiwogs. Farmers not only supply their produce to nearby districts but also to Samdrup Jongkhar town when their harvest is plentiful. Moreover, the Sunday vegetable market in Tashigang benefits farmers to sell their vegetables. I have cultivated an acre of land to grow broccoli, cauliflower, cabbage, and green chilies. This year, I am expecting to earn around 200,000 ngultrum from selling vegetables. This year, I'm expecting to get more than 100,000 ngultrum. Usually, I earn around 200,000 ngultrum. But this time, rainfall has damaged our vegetables. With the money I get, I buy essentials and cover my school-going children's expenses. Despite their good income and successful harvest, farmers struggle to protect their vegetables from wild animals. I have tried using iron fencing and even stacking stones to protect my vegetables from animals. But living near the forest makes it challenging. I have tried everything, but it's not working. I cannot go anywhere. I must spend the entire day guarding vegetables against wild boars and monkeys. We would benefit greatly from chain link fencing, especially to keep wild boars at bay as they hinder our interest in vegetable cultivation. Ramjar Gup said electric fencing was provided, but it was not effective against some animals, especially wild boars. As per directives from the district agriculture sector, the Gewog office conducted a survey a few months ago to set up chain link fences covering four chiwogs totaling more than 10 kilometers. The Gewog is awaiting a final directive from the district. Ramjar Gewog has around 80 farmers doing commercial vegetable farming. The Gewog has 351 households. Last year, the Gewog produced 207 metric tons of vegetables, including potatoes, chili, and other varieties. For Sonam Dargay in Trashiyangtse, this is Sherab Dorji, BBS News. Lack of education, skills, and limited access to infrastructure prevents persons with disabilities from actively participating in social and economic life. This keeps them isolated and often subject to discrimination. However, in Zhemgang, a deaf woman has broken through these challenges. Through skills training, she has mastered bamboo and cane crafts, transforming her life and changing how society sees disabilities. 39-year-old Singye Lhamo from Nangkor Gewog's Koling village has spent her entire life with limited opportunities due to her disability. However, a 2-month skills training has opened up a world of creative possibilities for her through bamboo and cane crafting. During the final month of her training, Singye dedicated herself to mastering the craft of Banchu weaving, a traditional cane art form passed down through generations. Now I can weave three different types of bamboo bangchungs, and I have learned many other bamboo craft skills. I can demonstrate them all. Recognizing her dedication, Singye's instructor tailored instruction to accommodate her needs using sign language as the medium of instruction. གསུམ་དེ། ཟླཝ་གཅིག་གི་ནང་ལུ་མོ་གིས་འདི་ཨ་ནི་བང་ཆུང་འཐག་མི། Within a month, she has learned all the skills of Banchu weaving, from intricate design to stitching. ཨ་ནི་སེམས་འགུལ་མི་ལགས། སེམས་མི་དེ་ལེ་ཤ་ཤེས་དོ། I noticed her keen interest within the first month, and I taught her everything from material collection and preparation to weaving, coloring, and producing a high quality product. ཨ་ནི་བཟུམ་ཡི་འདི་ཨིན་ལགས། The training has equipped Singye with valuable skills and paved the way for financial independence and personal growth. I know how to weave all kinds of cane and bamboo items here. I hope to make income by selling my products back home. Following her training, Singye plans to sell her crafted products and open a shop, further defying societal perceptions of disability and embracing her newfound creative abilities. For Pema Samdrup in Zhemgang, Kinzang Lhaden, BBS News. His Royal Highness Prince Jigyel Ugyen Wangchuck, on behalf of the Bhutan Olympic Committee, accepted an award by the Olympic Council of Asia for Bhutan's steadfast contributions towards the growth of the Olympic movement in Asia. The award was presented in Hangzhou, China, during the 110-year celebration of the Olympic Council of Asia. According to the Bhutan Olympic Committee, His Royal Highness also interacted with the athletes and coaches at the Asian Games. His Royal Highness Prince Jigyel Ugyen Wangchuck, His Majesty's representative and President of the Bhutan Olympic Committee, is currently in Hangzhou, China, attending the 19th Asian Games. According to a social media post by the Bhutan Olympic Committee, on the sidelines of the Games, His Royal Highness engaged actively with International Olympic Committee members, officials from the Olympic Council of Asia, and various international sports federations gathered at Hangzhou for the Asian Games. His Royal Highness met with the Bhutanese athletes and coaches at the Athletes Village yesterday. During the interaction, His Royal Highness emphasized that as ambassadors and representative of our nation, the athletes and officials have to demonstrate the highest level of professionalism and honor throughout their participation at the Games. According to the BOC, His Royal Highness also talked about the importance of upholding sportsmanship both on and off the playing field. His Royal Highness also visited the accommodation facilities of the athletes and officials. His Royal Highness also attended the opening ceremony of the 19th Asian Games last Saturday. Sherab Dorji, BBS News. A reminder of the headlines. His Holiness the Je Khenpo hands over Foothill Medicinal Recreational Park's land registration certificate to Gelephu Thromde. No taxes on non-commercial handheld goods entering country from pedestrian terminal and integrated check post. And His Royal Highness Prince Jigyel Ugyen Wangchuck receives award on behalf of Bhutan Olympic Committee. In weather updates from the NCHM, the next 3 days will be partly cloudy over the country with light rain over southern parts of the country towards evening. That is all we have from the news studio. For more updates, visit us at the bbs.bt. We're also on Facebook, Twitter, Instagram, and YouTube. Thank you for joining us. See you next time. The Drukair Corporation Limited announces vacancies for the post of three passenger service agents. Therefore, interested Bhutanese candidates fulfilling the required eligibility criteria may submit your applications along with the relevant documents to the HR and Administration Manager, Drukair Corporation Limited, within 9th of October 2023 before 5 p.m. For further information, please log on to www.drukair.com.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m. and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, head office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་དེ་སྤྱི་རུབ་ཀྱི་འགན་ཁུར་ཨིན། The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Huh? Hello. What are you doing here? Shh, lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. People just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now, we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Cheche! Nono! You must fly right now! The fire will reach here any time! I'm trying my best! Father, I can't fly! I'm just scared! Nono, flap your wings. We must get out of here. Father, please save me! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Drucare Corporation Limited announces vacancies for the post of three passenger service agents. Therefore, interested Bhutanese candidates fulfilling the required eligibility criteria may submit your applications along with the relevant documents to the HR and Administration Manager, Drucare Corporation Limited, within 9th of October 2023 before 5 p.m. For further information, please log on to www.drucare.com.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m. and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322-600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322-600 during office hours or log on to www.bbs.bt. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, head office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. སྤྱི་ལོ་2006་ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འབྲེལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་སྒོ་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021་སྤྱི་ཟླ་དང་པའི་གི་སྤྱི་ཚེས་4་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412་དང་ཝི་ཅེཊ་ཨང་17123413་ཐོག་བརྒྱུད་ལམ་ACC་ཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACC་འདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ། དཔེར་ན་ཉེས་ཅན་གྱི་མིང་དང་ཉེས་འགེལ་གྱི་ཁ་གསལ། ཉེས་འགེལ་འབྱུང་ས། སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་ན་དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ཉེས་ལས་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ཉེས་ལས་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ཉེས་ལས་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle the shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the BBS News with me, Kulawati Guragai. In the headlines, His Holiness the Je Khenpo hands over Foothill Medicinal Recreational Park's land registration certificate to Gelephu Thromde. No taxes on non-commercial handheld goods entering country from pedestrian terminal and integrated check post. And His Royal Highness Prince Jigyel Ugyen Wangchuck receives award on behalf of Bhutan Olympic Committee. His Holiness the Je Khenpo handed over the land registration certificate of the Foothill Medicinal Recreational Park in Sarbang to the Gelephu Thromde today. Officials from the Gelephu Thromde, led by the Thrompen, received the land registration certificate and the kasho detailing the transfer and its amenities at His Holiness residence in Lungtenphu, Thimphu. The kasho was issued following the birth of Her Royal Highness the Princess on the 9th of September. The 5-acre land in Samtenling Gewog, where the Foothill Medicinal Recreational Park is situated, was offered to His Holiness by an elderly couple. The government provided 16 million ngultrum to develop the park. The 4-day annual Thimphu Tshechu came to an end today, with thousands flocking the Tendi-Thang in Tashichhodzong to receive blessings from the Guru Senge. With the Tshechu, various festivities in the capital are also drawing to a close today. Thousands were seen walking up and down the Norzin Lam, shopping, eating, and enjoying the feel of the festive season in the past few days. Dressed in their best gos and kiras, specially bought for the festival, people from in and around Thimphu came out in droves to soak in the blessings and enjoy the festivities of the annual Thimphu Tshechu. The final day of the festival is the Guru Senge Cham, or the dance of the eight manifestations of Guru Rinpoche. Other highlights of the day included the Pacham, Durda, Ging and Choling, and the Rigma Chudu Cham, or the dance of the 16 fairies. Thimphu Tshechu is one of the biggest festivals in the country. The festival not only attracts Bhutanese but also tourists from across the globe. Some of the shopkeepers that BBS talked to said it was an opportunity to clear their old stock at a discounted price. ལོག་ཌའུན་གྱི་ཐད་ལུ་ང་བཅས་ར་ད་ཚོང་ག་ར་ལུ་དཀའ་ངལ་ཕོག་སྟེ་ར། Both the governments and the people suffered during the lockdowns, but with these opportunities, we are able to clear our old stocks. It also benefited all of us. We are happy when the government provides us with such an opportunity. It is difficult for us to pay rent. ད་དེ་སྦེ་མེད་པ་ཅིན་མ་པ་ད་ཚོང་ད་ཨ་ད་གསུམ་པ་ར་ཚོང་དེ་པ་ཅིན་ད་ང་བཅས་ཚོང་ཁང་ལ་དེ་ལཱ་ཁག་འདུག། I could see display of lot of multiple items. starting from the apparel till the kitchen utensils. And the people are very happy regarding the offer. And if such offer are there, I think people will be much more enjoying doing their shopping lah. However, stalls at the Changlimithang parking area, which were closed yesterday, were not happy that they were not allowed to run till the end of the Tshechu. ད་རིས་ཚེས་བཅུ་མཇུག་བསྡུ་ཚེས་བཅུ་མཇུག་ད་རིས་མེན་སྨོ་ལགས། Today is the last day of the Tshechu, and it would have benefited us a lot if they allowed us to keep our event till today, so that we the shopkeepers could make money. Our program ended yesterday evening. In the past, with the ending of the Tshechu, our event also end. We do not know what happened this year. ད་ད་རེས་དུས་ཚོད་ག་དེ་སྦེ་ཨིན་ན་མ་ཤེས་ལགས། ད། 26 the last day འདི་བཞག་ད་པ་ཅིན། Tshechu is celebrated once a year, and in the past, we did not get the opportunity to gather due to COVID-19. When there is an opportunity, we were asked to close. People come to have momo and beverages and ask us why it is closed today. ཁ་སྐོམ་ཇུས་འཐུང་དགོ་མནོ་འོང་པས། ད་ང་བཅས་ཡ་ག་ཅི་སྦེ་ཨིན་ན་ད་ད་རིས་ཉིནམ་གཅིག་འདི་བ་ང་བཅས་ཚེས་བཅུ་ཨིན་ཟེར་ལགས། During the holidays, an art festival was also held by Vast Bhutan, an event which captivated the hearts and minds of young people visiting the Norzin Lam area. So, Save the Children has funded this activity, and under this activity, it is called a youth-led campaign. And what is happening here is youth are coming forward to bring the importance of art. So we have live art, which is being done by everybody who walks in, and we have musicians, we have dancers, and also other artists who are doing live painting here at the event right now. Thimphu Tshechu was instituted by the fourth Desi, Gyalsey Tenzin Rabgye, in the 15th century to commemorate the birth anniversary of Guru Padmasambhava. For Karma Wangdi, this is Sonam Pem for BBS News. In Samtse, the residents of Namgay Choling Gewog have voiced their worries regarding the recent blacktopping of the 4-kilometer Gewog Center Road. The road is already showing signs of deterioration. Originally constructed in early 2017, the road underwent improvements earlier this year. However, merely months after its completion, residents are disheartened to witness the new surface erode, resulting in the formation of potholes. This road was intended to connect over 650 households in Namgyal Choling Gewog to the rest of the Samtse district. Earlier this year, the Gewog administration took on the task of improving the road's condition by blacktopping the previously narrow and uneven GC road. A few months following the completion of these blacktopping works, residents say they are disheartened to see the rapid deterioration of the road. The newly laid surface is eroding and potholes are emerging, making daily commute as risky and uncomfortable as they were before. र हामी पब्लिकले हेर्दा हामी The condition of the road is not good. The blacktopping works have not been carried out properly as the new surface is coming off. If heavy vehicles travel on this road for a week, I doubt all the newly laid surface will come off. यो छ। The road is showing early signs of wear and tear because they started the blacktopping works during the monsoon season when it was raining a lot. The road is slowly returning to its earlier form. The Gewog administration, mindful of the Gewog concerns, has told the residents that action will be taken to address the situation. Gewog officials also said that while handing over the project, the contractor gave an assurance letter stating necessary maintenance would be immediately carried out if the road wears prematurely. According to Gewog officials, the contractor has been informed of the current state of the road and has committed to reworking on it by the end of this year. The road resurfacing works initially commenced in March this year. However, work was temporarily halted due to equipment damage. The works were eventually completed by the end of June. The entire stretch was blacktopped with a budget of 4.6 million ngultrum. For Pasang Dorji in Samtse, Sonam Pem for BBS News. The Finance Ministry announced that any handheld goods that are not for commercial purposes will not be taxed when entering through the pedestrian terminals and integrated checkpoints in the south. The decision was conveyed to revenue and customs offices in Samtse, Phuentsholing, Gelephu and Samdrup Jongkhar yesterday. This change comes as an amendment to the previous tax policy, which imposed taxes and duties on goods exceeding the value of 3,000 ngultrum when the borders reopened in September of last year. According to the Finance Ministry, the decision is based on a practical perspective, as it was found that the revenue generated from these taxes is minimal compared to the administrative hassles and possible disruptions they create. Even the Department of Revenue and Customs 3,000 ngultrum threshold was not implemented so far. Further, according to the Finance Ministry's letter to regional revenue and customs offices, the police will oversee the import of commercial goods at the integrated checkpoints. The police will direct the commercial goods to the customs station to formalize customs procedures. This, according to the letter, is done to prevent any irregularities. The letter also states that the regional revenue and customs offices will work closely with the police to ensure a smooth and unhindered customs process of goods entering the country via the pedestrian terminal and integrated checkposts. Meanwhile, BBS could not get in touch with anyone from the Finance Ministry for comments. With camera person Dorji Tshering, this is Kinzang Lhaden, BBS News. Commercial farming has become a blessing for farmers in Ramjor Gewog in Trashiyangtse. Despite the challenges of wild animals destroying their crops, the farmers are enjoying a steady income by selling locally grown vegetables. On average, farmers earn between 150,000 ngultrum to 300,000 ngultrum annually. Chili and other vegetable harvests are in full swing in Khalapangthang Tsangrong and Lengbartang Wungkhar Chiwogs. Farmers not only supply their produce to nearby districts but also to Samdrup Jongkhar town when their harvest is plentiful. Moreover, the Sunday vegetable market in Trashigang benefits farmers to sell their vegetables. I have cultivated an acre of land to grow broccoli, cauliflower, cabbage, and green chilies. This year, I am expecting to earn around 200,000 ngultrum from selling vegetables. This year, I'm expecting to get more than 100,000 ngultrum. Usually, I earn around 200,000 ngultrum. But this time, rainfall has damaged our vegetables. With the money I get, I buy essentials and cover my school-going children's expenses. Despite their good income and successful harvest, farmers struggle to protect their vegetables from wild animals. I have tried using iron fencing and even stacking stones to protect my vegetables from animals. But living near the forest makes it challenging. I have tried everything, but it's not working. I cannot go anywhere. I must spend the entire day guarding vegetables against wild boars and monkeys. We would benefit greatly from chain link fencing, especially to keep wild boars at bay as they hinder our interest in vegetable cultivation. Ramjar Gup said electric fencing was provided, but it was not effective against some animals, especially wild boars. As per directives from the district agriculture sector, the Gewog office conducted a survey a few months ago to set up chain link fences covering four chiwogs totaling more than 10 kilometers. The Gewog is awaiting a final directive from the district. Ramjar Gewog has around 80 farmers doing commercial vegetable farming. The Gewog has 351 households. Last year, the Gewog produced 207 metric tons of vegetables, including potatoes, chili, and other varieties. For Sonam Dargay in Trashiyangtse, this is Sherab Dorji, BBS News. Lack of education, skills, and limited access to infrastructure prevents persons with disabilities from actively participating in social and economic life. This keeps them isolated and often subject to discrimination. However, in Zhemgang, a deaf woman has broken through these challenges. Through skills training, she has mastered bamboo and cane crafts, transforming her life and changing how society sees disabilities. 39-year-old Singye Lhamo from Nangkor Gewog's Koling village has spent her entire life with limited opportunities due to her disability. However, a 2-month skills training has opened up a world of creative possibilities for her through bamboo and cane crafting. During the final month of her training, Singye dedicated herself to mastering the craft of banchu weaving, a traditional cane art form passed down through generations. Now I can weave three different types of bamboo bangchungs, and I have learned many other bamboo craft skills. I can demonstrate them all. Recognizing her dedication, Singye's instructor tailored instruction to accommodate her needs using sign language as the medium of instruction. ཟླཝ་གཅིག་གི་ནང་ལུ་མོ་གིས་འདི་ཨ་ནི་བང་ཆུང་འཐག་མི། Within a month, she has learned all the skills of banchu weaving, from intricate design to stitching. ཨ་ནི་སེམས་གུ་མི་ལ་སེམས་མི་དེ་ལེ་ཤ་ཤེས་དོ། མུ་ཏོ་སྤྲོ་བ་དང་སྦོམ་མ། I noticed her keen interest within the first month, and I taught her everything from material collection and preparation to weaving, coloring, and producing a high quality product. ཨ་ནི་བཟུམ་ཡི་འདི་ཨིན་ལགས། The training has equipped Singye with valuable skills and paved the way for financial independence and personal growth. I know how to weave all kinds of cane and bamboo items here. I hope to make income by selling my products back home. Following her training, Singye plans to sell her crafted products and open a shop, further defying societal perceptions of disability and embracing her newfound creative abilities. For Pema Samdrup in Zhemgang, Kinzang Lhaden, BBS News. His Royal Highness Prince Jigyel Ugyen Wangchuck, on behalf of the Bhutan Olympic Committee, accepted an award by the Olympic Council of Asia for Bhutan's steadfast contributions towards the growth of the Olympic movement in Asia. The award was presented in Hangzhou, China, during the 110-year celebration of the Olympic Council of Asia. According to the Bhutan Olympic Committee, His Royal Highness also interacted with the athletes and coaches at the Asian Games. His Royal Highness Prince Jigyel Ugyen Wangchuck, His Majesty's representative and President of the Bhutan Olympic Committee, is currently in Hangzhou, China, attending the 19th Asian Games. According to a social media post by the Bhutan Olympic Committee, on the sidelines of the Games, His Royal Highness engaged actively with International Olympic Committee members, officials from the Olympic Council of Asia, and various international sports federations gathered at Hangzhou for the Asian Games. His Royal Highness met with the Bhutanese athletes and coaches at the Athletes' Village yesterday. During the interaction, His Royal Highness emphasized that as ambassadors and representative of our nation, the athletes and officials have to demonstrate the highest level of professionalism and honor throughout their participation at the Games. According to the BOC, His Royal Highness also talked about the importance of upholding sportsmanship both on and off the playing field. His Royal Highness also visited the accommodation facilities of the athletes and officials. His Royal Highness also attended the opening ceremony of the 19th Asian Games last Saturday. Sherab Dorji, BBS News. A reminder of the headlines. His Holiness the Je Khenpo hands over Foothill Medicinal Recreational Park's land registration certificate to Gelephu Thromde. No taxes on non-commercial handheld goods entering country from pedestrian terminal and integrated check post. And His Royal Highness Prince Jigyel Ugyen Wangchuck receives award on behalf of Bhutan Olympic Committee. In weather updates from the NCHM, the next 3 days will be partly cloudy over the country with light rain over southern parts of the country towards evening. That is all we have from the news studio. For more updates, visit us at the bbs.bt. We're also on Facebook, Twitter, Instagram, and YouTube. Thank you for joining us. See you next time. The Drucare Corporation Limited announces vacancies for the post of three passenger service agents. Therefore, interested Bhutanese candidates fulfilling the required eligibility criteria may submit your applications along with the relevant documents to the HR and Administration Manager, Drucare Corporation Limited, within 9th of October 2023 before 5 p.m. For further information, please log on to www.drucare.com.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m. and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, head office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. སྤྱི་ལོ་2006ལུ་ ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊས་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་དེ་སྤྱི་རུབ་ཀྱི་འགན་ཁུར་ཨིན། The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtse and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Huh? Hello. What are you doing here? Shh, lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now, we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Cheche! No, no! You must fly right now! The fire will reach here any time! I'm trying my best! Father, I can't fly! I'm just scared! No, no! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Drucare Corporation Limited announces vacancies for the post of three passenger service agents. Therefore, interested Bhutanese candidates fulfilling the required eligibility criteria may submit your applications along with the relevant documents to the HR and Administration Manager, Drucare Corporation Limited, within 9th of October 2023 before 5 p.m. For further information, please log on to www.drucare.com.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m. and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322-600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322-600 during office hours or log on to www.bbs.bt. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, head office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་དེ་ རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་འབྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times. families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful. and every morning I'll play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. ཨིནམ་ད་རུང་གནས་སྐབས་སོ་སོ་གི་ཊེ་ཊྲ་པེཀ་ཟེར་སླབ་མས། ང་བཅས་ར་ཨོམ་ཐོབ་ནི་མེན་ན། ཨ་ནི་ཀེབ་སུལ་ནང་ཨ་ནི་གི་ཕར་ནི་ཅིག་བཟོ་ནི། ཨ་ནི་སྦེ་གནས་སྐབས་ཨ་ཙི་རེ་ཨ་ཙི་རེ་བཟོ་ཡི་བཟོ་ཡི་ར་ད་ཕྱགས་སྙིགས་འདི་ག་དེ་དྲག་དྲག་མར་ཕབ་འབད་ནི་གི་མཐའ་འཁོར་གནས་སྟངས་ནང་འབད་རུང་ཚལ་མ་ནང་འབད་རུང་མ་འགྱོ་ནི་གི་དོན་དག་ལས་ཆུ་ནང་འབད་རུང་བཀོ་ནི་མེདཔ་སྦེ་བཟོ།